རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་དམིགས་བསལ་གཟུགས་གསོ་འགག་སྡེ་ལྟེ་བ་ནང་ལུ་ཏེ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ཏེ་ཉིནམ་10་གྱི་སྦྱོང་བརྡར་ལས་རིམ་འདི་ནང་སྐྱེས་ལོ་55་ལས་75་གི་བར་ན་འབད་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གི་དོན་ལས་ཉིནམ་10་གྱི་བདེ་སྲུང་སྦྱོང་བརྡར་འདི་སྤྱི་ཟླ་འདི་གི་སྤྱི་ཚེས་1་ལས་འགོ་བཙུགས་ནུག། བདེ་སྲུང་གི་སྦྱོང་བརྡར་ཤོ་ཐེངས་66་པ་འདི་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགོ་འདྲེན་འཐབ་དོ་ཡོད་མི་བདེ་སྲུང་གི་སྦྱོང་བརྡར་ཤོ་ཐེངས་65་པ་དང་དུས་མཉམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དམིགས་བསལ་གྱི་སྦྱོང་བརྡར་འདི་ནང་ཕོ་སྐྱེས་རྒསཔ་44་དང་ཨམ་སྲུ་13་བརྩིས་ཏེ་བསྡོམས་ཀྱིས་མི་97་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་སྲུང་གི་ཡིག་ཚང་ལྟེ་བ་དང་འཁྲིལཝ་ད་ལས་རིམ་འདི་ཡང་བདེ་སྲུང་གི་ཞབས་ཏོག་ལུ་ཕན་བཏགས་དགོ་མནོ་མི་མི་རྒན་ཤོས་ཚུ་ལས་ཞུ་བ་ལྷོད་མི་དང་བསྟུན་བརྩམས་ཅི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་ལྟེ་བ་ཁག་ཚུ་ནང་གཟིགས་སྐོར་གནང་མི་དང་བསྟུན་བཀྲ་ཤིས་དགའ་ཚལ་ལུ་ཡང་གཟིགས་ཞིབ་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་རྫོང་ཁག་གི་འགོ་དཔོན་ཚུ་དང་བདེ་སྲུང་གི་སྦྱོང་བརྡར་ཤོ་ཐེངས་65་པ་འབད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་ཏེ་དམིགས་བསལ་གྱི་ཚོགས་ཐེངས་ལས་རིམ་ཅིག་འགོ་འདྲེན་འཐབ་མི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསུང་བཤད་ཅིག་གནང་ནུག། ཏེ་བློན་ཆེན་གྱིས་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་ཚུ་གསུང་གནང་ཡོད་པའི་ཁར་ཏེ་ཐའི་ལེནཌ་གྱི་ཚོང་པ་དང་མ་རྩ་བཙུགས་ནི་གི་དང་འདོད་ཡོད་མི་ཚུ་ལུ་མ་རྩ་བཙུགས་ནི་གི་གོ་སྐབས་ཡོད་ཟེར་གསུངས་ནུག། ད་རུང་ལས་རིམ་འདི་གིས་འབྲུག་དང་ཐའི་ལེནཌ་གྱི་ཚོང་པ་ཚུ་གི་བར་ན་མཉམ་འབྲེལ་གྱིས་ཚོང་ལཱ་འབད་ནི་གི་དོན་ལུ་ངོ་ཤེས་འདྲིས་ཤེས་བཟོ་ནི་དང་བསྟུན་གྲོས་འབད་ནི་གི་གོ་སྐབས་ཡང་ཐོབ་ཡོདཔ་ཨིན་མས། ཏེ་བེང་ཀོག་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་Family Business Exponential དང་Chao Phraya Abhay Raja Foundation ཟེར་མི་ཏེ་ལས་སྡེ་ཚུ་དང་ལུ་ཏེ་འགོ་འདྲེན་འཐབ་མི་ལས་རིམ་འདི་ནང་ལུ་ཐའི་ལེནཌ་གྱི་ཚོང་པ་དང་ཆེ་མཐོའི་འགོ་དཔོན་ཏེ་དེ་ལས་འབྲུག་གི་ཧོངས་ལས་དཔལ་འབྱོར་གོང་འཕེལ་བཀོད་ཚོགས་ཀྱི་འཐུས་མི་དང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཏེ་ལས་བྱེད་སྡེ་ཚན་གྱི་འཐུས་མི་ཚུ་བརྩིས་ཏེ་མི་250་དེ་ཅིག་གིས་གྲལ་ཁར་གཏོགས་ནུག། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་ཏེ་རྒས་ནད་ཡོད་མི་ཚུ་གིས་རྒྱལ་ཁབ་ནང་འཁོད་ལུ་ར་ཏེ་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་གཤག་བཅོས་མཁས་མཆོག་ཅིག་གིས་ཏེ་རྒྱལ་ཁབ་ནང་ལུ་རྒས་ནད་ཀྱི་གཤག་བཅོས་འགོ་དང་པ་རྐྱབ་ཡོདཔ་སྦེ་བཤད་ཅི། ཏེ་རྒས་ནད་འདི་ཀླད་པའི་ནད་གཞི་ཅིག་ཨིནམ་ད་ནད་འདི་འཕྲལ་འཕྲལ་ར་ལོག་དོ་ཡོདཔ་མ་ཚད་ཏེ་རྒས་ནད་འདི་ན་བའི་སྐབས་གཟུགས་སྤར་མ་ཚུགསཔ་མ་ཚད་ཏེ་ཚོར་སྣང་མ་འདྲཝ་བྱུང་སྟེ་ཏེ་དེ་ལས་དྲན་པ་ཡང་མེདཔ་འགྱོ་དོ་ཡོདཔ་ཨིན་མས། རྒྱལ་ཁབ་ནང་རྒས་ནད་ཀྱི་གཤག་བཅོས་འགོ་དང་པ་འདི་སྐྱེས་ལོ་25་ལང་མི་ཨམ་སྲུ་ཅིག་ལུ་འབད་ཡོདཔ་ད་དེ་གི་གཤག་བཅོས་འདི་ཡང་ནད་གཞི་གི་ཚབས་ཆེ་ཆུང་དང་དབྱེ་བ་ལུ་འཁྲིལ་ཏེ་འབད་ཐངས་མ་འདྲཝ་སྦེ་ཡོདཔ་ཨིན་མས། ཏེ་གཤག་བཅོས་འདི་ཡང་རྩ་ཁམས་གཤག་བཅོས་མཁས་མཆོག་དྲུང་འཚོ་བསོད་ནམས་རྒྱ་མཚོ་དང་ཁོ་གི་སྡེ་ཚན་གྱིས་རྒས་ནད་སྨན་བཅོས་ཀྱིས་དྲག་མ་ཚུགས་པའི་ལཱ་ཁག་ཤོས་འདི་ར་འབད་ནུག། འདི་ཡང་རྒས་ནད་འབྱུང་སའི་ཀླདཔ་ནང་གི་ཆ་ཤས་ཆུང་ཀུ་ཅིག་བཏོན་བཏང་དགོཔ་ཨིན་མས། ཏེ་དྲུང་འཚོ་བསོད་ནམས་ཀྱིས་སླབ་མིའི་ནང་གཤག་བཅོས་འདི་ཡང་སྨན་ཟ་སྟེ་དྲག་མ་ཚུགས་པ་ཅིན་འབད་དགོ་ཟེར་བཤད་ཅི། དེ་དང་གཅིག་ཁར་ཨམ་སྲུ་འདི་ཧེ་མའི་ལོ་ངོ་དྲུག་གི་རིང་ལུ་འཕྲལ་འཕྲལ་ར་རྒས་ནད་ཀྱིས་ན་སྟེ་སྨན་བཅོས་ཁག་མ་འདྲཝ་ལྔ་འབད་རུང་དེ་གིས་དྲག་མ་ཚུགསཔ་ཨིན་མས། ཕ་ནི་གི་ཨི་པི་ལེབ་སི་སར་ཇ་རི་འདི་ཨ་ནི་འགོ་བཙུགས་མི་འདི་ད་རེས་འགོ་བཙུགས་མི་འདི་ད་རེས་ལེ་ཤ་ར་ཐོན་འོང་ལགས། ད་ལྟོ་འདི་ད་ལྟོ་ང་གི་ཨོ་པི་ཌི་ནང་ལུ་100་ནང་ལས་55་གི་ཚད་མེན་སྨོ་ལགས། ད་ད་ལྟོ་སྨན་འགོ་བཙུགས་པའི་ཅང་ཧམ་ཅིག་ཡོད་པ་ལགས། ད་ཨ་ནི་ལས་མ་པ་ར་དྲག་མ་བཏུབ་པས། ཉིནམ་གཅིག་ནང་ཚར་བཞི་ཐོབ། ཉིནམ་གཅིག་ནང་ཟླཝ་གཅིག་ནང་ཚར་ལྔ་ཐོབ། ཨ་ནི་མི་ལེ་ཤ་ར་ཡོད་ལགས། ད་ཨ་ནི་སྨན་འདི་ད་སྨན་འདི་ཧམ་པ་ལྔ་ཟེར་བཞི་ལྔ་ཟེར་མི་མེག་སི་མམ་འགྲོ་སོང་། ཨ་ནི་ཧེ་ཞིནམ་མ་པ་ར་འགྱོ་མ་བཏུབ་པ་ཅིན་ཏེ་གཤག་བཅོས་འདི་འབད་ར་འབད་དགོ་ལགས། དེ་འབདཝ་ད་ལུ་གཤག་བཅོས་འདི་ང་བཅས་ཌའི་རེཀ་ལི་འབད་ནི་མེན་ལགས། ཏེ་ཁོང་གིས་ནི་ཝརཀ་ཨཔ་ཟེར་ཨིན་ཝེསི་ཊི་གེ་ཤཱན་ཟེར་ཧེ་མ་ག་ཅི་ལོ་པེཊ་སི་ཀེན་ལོ་ཝ་ཊར་ཊེསཊ་ཟེར་མི་འདི་ཨིན་ཌི་ཡ་ལུ་ཚར་གཅིག་བཏང་ར་བཏང་དགོ་ལགས། དེ་ལས་བློ་དཀོན་པའི་ཅང་ཅིག་ཏེ་ང་གཤག་བཅོས་འབད་འོང་ལགས། ད་རུང་དྲུང་འཚོ་གིས་སླབ་མིའི་ནང་ད་རེས་ནངས་པ་ཁོ་གིས་བལྟ་མི་ནདཔ་བརྒྱ་ཆ་50་ལས་55་དེ་ཅིག་རྒས་ནད་ཐོབ་མི་ཚུ་ཡོདཔ་ཨིནམ་ད་ལོ་ལྟར་བཞིན་དུ་རྒས་ནད་ཀྱི་ནདཔ་15་ལས་20་དེ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་དོ་ཟེར་བཤད་ཅི། ཏེ་ནད་གཞི་འདི་གཤག་བཅོས་རྐྱངམ་ཅིག་འབད་ནིའི་དོན་ལུ་ནདཔ་རེ་ལུ་ཉུང་ཤོས་ར་དངུལ་ཀྲམ་འབུམ་བདུན་དེ་ཅིག་གནས་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་དེ་བཟུམ་གྱི་ཀླདཔ་གཤག་བཅོས་འབད་ནི་འགོ་བཙུགས་མི་འདི་ལེགས་ཤོམ་ཅིག་ཨིན་རུང་དེ་དང་བསྟུན་པའི་སྟབས་མ་བདེཝ་ཡང་ཡོདཔ་ཨིན་མས། ཏེ་དྲུང་འཚོ་བསོད་ནམས་རྒྱ་མཚོ་གིས་ནད་གཞི་འདི་གཤག་བཅོས་འདི་འབད་ནིའི་དོན་ལུ་ཟླཝ་བཞི་གི་ཧེ་མ་སྦྱོང་བརྡར་འབད་ནིའི་སྡེ་ཚན་ཅིག་བཟོ་ནུག། སྡེ་ཚན་འདི་ནང་རྩ་ཁམས་སྨན་བཅོས་མཁས་མཆོག་དང་ཤི་སྨན་གྱི་ཁབ་རྐྱབ་མི་སྨན་གཡོགཔ་གཉིས་གཤག་བཅོས་ནང་ཆ་རོགས་འབད་མི་སྨན་གཡོགཔ་བཞི་དེ་ལས་རྩ་ཁམས་སྨན་བཅོས་འབད་མི་སྨན་གཡོགཔ་གཅིག་ཡོདཔ་ཨིན་མས། ཨིན་རུང་སྡེ་ཚན་འདི་ནང་ཀླདཔ་དང་སྒལ་ཚིགས་དེ་ལས་རྩ་ཁམས་ཀྱི་ནད་གཞི་ཚུ་བརྟག་དཔྱད་དང་སྨན་བཅོས་འབད་མི་མཁས་མཆོག་ཚུ་མེད་ཟེར་བཤད་ཅི། ང་བཅས་ཀྱི་ཨ་ནི་ནིའུ་རོ་གི་ཀླདཔ་གི་གཤག་བཅོས་འབད་མི་འདི་ཚུ་ང་བཅས་ཀྱིས་གཤག་བཅོས་འབད་ཚརཝ་ཅིག་ནིའུ་རོ་ཨའི་སི་ཡུ་ཟེར་ཨ་ནཱ་ཁར་བཏང་དགོཔ་ཨིན་ལགས། དེ་ལས་ནིའུ་རོ་ཨའི་སི་ཡུ་ནང་ལས་ནིའུ་རོ་སར་ཇི་ཀལ་ཝཱཌ་ཟེར། ཏེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་ནིའུ་རོ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱཌ་ཟེར་མི་འདི་མེདཔ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་མེ་ཌི་ཀལ་ཨའི་སི་ཡུ་དང་སར་ཇི་ཀལ་ཝཱཌ་ཟེར་སྤྱིར་བཏང་གི་ཡོད་ལགས། སོ་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་གཤག་བཅོས་ག་ར་འབད་མི་འདི་ཚུ་འགོ་དང་པ་ར་མེ་ཌི་ཀལ་ཨའི་སི་ཡུ་བཏང་། ཏེ་མེ་ཌི་ཀལ་ཨའི་སི་ཡུ་ཉིནམ་གཅིག་ཞག་གཅིག་ཞག་གཉིས་བཞག། དེ་ལས་ག་ར་སྟབས་བདེ་ཏོག་ཡོད་པ་ཅིན་ང་བཅས་ར་སར་ཇི་ཀལ་ཝཱཌ་ནང་ལུ་འབག་དོ་ཟེར་ཞུ་ནི་ལགས། ཏེ་ད་ལས་ཕར་ཤུལ་ལས་ཀྱི་ང་བཅས་ཀྱི་ནིའུ་རོ་སར་ཇི་ཀལ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱཌ་བཟོ་ནི་གི་འདི་འཆར་གཞི་འདི་ཡོདཔ་འོང་ཟེར་མནོཝ་མས་ལགས། ཏེ་སྤྱི་ལོ་2023གྱི་གསོ་བའི་ལྷན་ཁག་གི་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་སྟོང་ཕྲག་གཉིས་ལྷགཔ་ཅིག་རྒས་ནད་ཐོབ་ཡོདཔ་སྦེ་བདའ་ཟིན་ནུག། དེ་བཟུམ་སྦེ་སྤྱི་ལོ་2021ལས་2022ཚུན་རྒས་ནད་ལས་བརྟེན་མི་22ལུ་ཤི་རྐྱེན་བྱུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རིས་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དར་ཀར་ཏ་ལི་ལགས་ཀྱིས་ཏེ་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོ་ཐེངས་གཉིས་པའི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གྱི་ཏེ་དངུལ་ཤོག་འདི་ཕྱི་འབྲེལ་དང་ཆུ་ཚོང་བློན་པོ་ཌི་ཨེན་གདུང་རྒྱལ་ལུ་རྩིས་སྤྲོད་ནུག། ཏེ་ལྷན་ཁག་གི་མི་སྡེ་དྲ་རྒྱ་ཕེསི་བུཀ་ནང་ལུ་ཏེ་ཕྱི་འབྲེལ་དང་ཆུ་ཚོང་བློན་པོ་གིས་རྒྱ་གར་གཞུང་ལུ་མ་དངུལ་གནང་མི་ལུ་འབྲུག་གཞུང་གི་ཧོངས་ལས་དགའ་ཚོར་ཡོད་ཟེར་བཀོད་ནུག། ཏེ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་རིམ་འདི་དུས་ཅི་སྤྱི་ཟླ་ལྔ་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་གནང་ཡོདཔ་ཨིན། ཏེ་ལས་རིམ་དེ་ཡང་ནད་ཡམས་ལུ་བརྟེན་རྒྱལ་ཁབ་ཀྱི་དཔལ་འབྱོར་གུ་ལུ་བྱེམ་ཕོག་སྟེ་ཡོད་མི་འདི་ལོག་སྒྲིང་སྒྲི་བཟོ་ནི་གི་རྩིས་རྐྱབ་སྟེ་ཨིན་མས། ཁ་ཙ་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཐིམ་ཕུག་སྤང་རི་ཟམ་པ་ལུ་སྣུམ་འཁོར་ཧའི་ལགསི་ཅིག་འབོབ་རིམ་པའི་ནང་ལུ་སྐྱེས་ལོ་38དེ་ཅིག་ལང་མི་ཏེ་ཕོ་སྐྱེས་ཅིག་ཤི་རྐྱེན་བྱུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དེ་ཁར་དེད་གཡོགཔ་ཁོ་ར་རྐྱངམ་ཅིག་ཏེ་དཀར་སྦི་ས་ཁ་ཐུག་ལུ་འགྱོ་བའི་སྐབས་ལུ་སྤང་རི་ཟམ་རྒེད་འོག་ཅིག་ར་འབོབ་རིལ་སོང་ནུག་ཟེར་ཨིན་མས། ཏེ་ད་རུང་ཁྲིམས་སྲུང་འགག་པ་གིས་དེད་གཡོགཔ་འདི་སྣུམ་འཁོར་འབོབ་རིལ་སའི་ས་གོ་ནང་ལུ་ར་གྱོངས་སོང་ནུག་ཟེར་བཤད་ཅི། ཨིན་རུང་སྣུམ་འཁོར་འདི་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་མ་ཤེསཔ་ཨིན་མས། སྤུ་ན་ཁ་གི་ཁྲིམས་སྲུང་འགག་པ་གིས་བབ་རྒེད་འོག་འཆི་མེད་ལྷ་ཁང་གི་འོག་ལུ་ཏེ་སྟོད་པའི་རོང་ཆུ་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ཚེ་འདས་ཀྱི་ཕུངམ་འདི་གཟའ་མིག་དམར་གྱི་ཚེ་ཐོབ་ཡོདཔ་ཨིནམ་ད་དེ་ཁ་ལས་ར་ཕུངམ་འདི་དུམ་གྲ་ཅིག་རུལ་སོངམ་ལས་མི་ངོ་ཕྱེ་མི་ཚུགས་པས་ཟེར་ཨིན་མས། ད་རུང་ཁྲིམས་སྲུང་འགག་པ་གིས་ཕུངམ་འདི་ད་ལྟོ་རྫོང་ཁག་སྨན་ཁང་གི་རོ་ཁྱིམ་ནང་ལུ་ཡོདཔ་ལས་ཕུངམ་འདི་རྩིས་སྤྲོད་ནི་གི་དོན་ལུ་ཕམ་སྤུན་ཆ་ཚུ་འཚོལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལཝ་ད་ཕུངམ་བརྟག་དཔྱད་འབད་བའི་སྐབས་མི་ཚུ་གིས་བྱ་ངན་འབད་ཡོདཔ་སྦེ་མིན་འདུག་ཟེར་ཨིནམ་ད་ཚེ་འདས་འདི་ལོ་40དེ་ཅིག་ལང་ལངམ་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ད་རུང་ཁ་ཙ་སྤུ་ན་ཁ་ཁུ་རུ་ཐང་ཟམ་གྱི་འོག་ལས་སྤུ་ན་གཙང་ཆུ་གི་མི་གཅིག་གི་ཕུངམ་ཆག་འབག་ས་ཡང་མཐོང་ནུག། ཏེ་ཨིན་རུང་ཁྲིམས་སྲུང་འགག་པ་གིས་སླབ་མི་ནང་ཁོང་གི་ཕུངམ་འདི་བཏོན་ནི་གི་རྩིས་རྐྱབ་སྟེ་ཡོད་རུང་བཏོན་མ་ཚུགས་ཟེར་ཨིན་པས། ཏེ་དེ་གིས་སྦེ་ཆུ་མཇུག་ཁ་ཐུག་ལུ་སྡོད་མི་ཚུ་ལུ་ཕུངམ་འདི་མཐོང་པ་ཅིན་ཁྲིམས་སྲུང་འགག་པ་ལུ་སྙན་ཞུ་འབད་གནང་ཟེར་སླབ་ཅི་ཟེར་ཨིན་མས། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་གི་སྦྱོང་བརྡར་སྤེལ་ཁང་གིས་སྣུམ་འཁོར་ཆེ་བ་དང་ས་བརྐོ་ནི་འཕྲུལ་ཆས་བཏང་ནི་གི་སྦྱོང་བརྡར་འདི་ཧེ་མ་བཟུམ་སྦེ་མེན་པར་ཏེ་ཁྱད་རིག་དང་གཞན་མི་སྦྱོང་བརྡར་ལས་རིམ་ཚུ་བྱིན་དོ་ཡོདཔ་ཨིན་པས། ཏེ་ཧེ་མ་འབད་བ་ཅིན་སྦྱོང་བརྡར་འབད་མི་ཚུ་གིས་ཕྲང་ཕྲང་ས་ར་སྣུམ་འཁོར་ཆེ་བ་དང་འཕྲུལ་ཆས་སྦོམ་ཚུ་བཏང་དོ་ཡོད་རུང་དུས་ཅི་ལས་འགོ་བཙུགས་ཏེ་ཐབས་ལམ་སོ་སོ་སྟོན་དོ་ཡོདཔ་སྦེ་བཤད་ཅི། ཏེ་ཐབས་ལམ་དེ་སྦེ་སྟོན་མི་དེ་གིས་འགྲོ་སོང་ཚུ་ཧ་ལམ་ཅིག་གིས་ར་མར་ཕབ་འབད་ཚུགས་ཏེ་ཡོདཔ་མ་ཚད་སྦྱོང་བརྡར་འབད་མི་ཚུ་ལུ་ཡང་ཉེན་སྲུང་ཡོདཔ་ཨིན་མས། འཕྲུལ་ཆས་དང་སྣུམ་འཁོར་ཆེ་བ་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་འབད་མི་ཤོ་ཐེངས་དང་པའི་ནང་སྦྱོང་བརྡར་པ་44ཡོད་མི་གི་གྲས་ལས་སྐྱེས་ལོ་23ལང་མི་ཀི་ལི་དབང་ཕྱུག་ཨིན་མས། མ་གཞི་ཀི་ལི་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་རུང་ཡང་ཁོ་ར་སྣུམ་འཁོར་ཆེ་བ་བཏང་ནི་དང་འདོད་སྦོམ་ཡོད་མི་ཅིག་ཨིན་མས། ལོ་18དེ་ཅིག་ལས་འདི་སྤྲོ་བ་ཅིག་འོང་ཡི་ལགས་ཟེར། ཨ་ནི་ག་རི་སྦོམ་བཏང་ནི་གི་ལགས། ཏེ་ཨ་ནི་བཟུམ་གཞུང་གིས་གོ་སྐབས་གནངམ་ད་ཏེ་སློབ་རིམ་12ཚར་སྦེ་ཀོ་ལེཇ་ཤེས་མ་ཐོབ་ལགས། ཏེ་དེ་ལས་ནཱ་ལུ་ཨ་ནི་བཟུམ་གཞུང་གིས་རིན་མེད་སྟོང་པ་སྦེ་གོ་སྐབས་གནངམ་ད་གོ་སྐབས་ལེན་དགོ་པས་མནོ་སྦེ་འཛུལ་ཡི་ལགས། སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་གི་ལགས། ཏེ་སྤེལ་ཁང་དང་འཁྲིལཝ་ད་འཕྲུལ་ཆས་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་གྱི་ལས་རིམ་འགོ་བཙུགས་མི་དེ་གིས་འགྲོ་སོང་མར་ཕབ་འབད་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་ས་སྣུམ་བླུག་ནི་གི་དོན་ལས་བདུན་ཕྲག་རེ་ནང་སྣུམ་འཁོར་ཆེ་བ་ཚུ་ལུ་དངུལ་ཀྲམ་10000དང་ས་བརྐོ་ནི་གི་འཕྲུལ་ཆས་ཚུ་ལུ་འགྲོ་སོང་དངུལ་ཀྲམ་40000དེ་རེ་གཏང་དགོཔ་ཐོན་ཏེ་འདུག། ད་ང་བཅས་ར་ལེགས་ཤོམ་སྦེ་དཔེ་ཅིག་སྟོན་དགོ་པ་ཅིན་ཧེ་མ་ར་ད་རུང་ཕྱི་རྒྱལ་ཁབ་ནང་འབད་བ་ཅིན་VR ལོ་AR ཚུ་ལེ་ཤ་ཡུསི་འབད་ནི་འདུག་ལགས། ཏེ་དེ་འདི་ང་བཅས་མ་དངུལ་གྱི་གྲོགས་རམ་གྱིས་འབད་མི་ཚུགས་དོ་ཟེར། ཏེ་འབད་ཚུགས་མི་ཅིག་འབད་གེ་མེན་ན་ཟེར་ཏེ་ཨ་ནི་སིམ་ལེ་ཊར་གྱི་འདི་ད་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་སིམ་ལེ་ཊར་འདི་ནཱ་བཙུགས་ཞིནམ་ལས་འདི་ཏེ་གནམ་མེད་ས་མེད་ཨ་ལུ་ཚུ་གིས་སྤྲོ་བ་ལེན་ཐངས་ཡང་གཞན་དང་མ་འདྲཝ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་སིམ་ལེ་ཊར་མཐོངམ་ཅིག་ར་ཏེ་ག་ཅི་ཨིན་ན་ཅིག་གཞན་དང་མ་འདྲཝ་སྦེ་ར་ཅ་ལ་གསརཔ་ཅིག་མཐོང་དོ་བཟུམ་ཅིག་སྦེ་སྤྲོ་བ་ལེན་ཐངས་བལྟཝ་ད་ར་ཏེ་ཁོང་ཨ་ནཱ་མངམ་སྤྲོ་བ་ལེན་མི་ག་ལས་ཀླད་པ་ལུ་དཔེ་ཅིག་སྟོན་ནི་ཡང་འཇམ་མས་པ་ལགས། ད་མར་ཊམ་ཊཝན་ཟེར་རེལ་ཕིལཌ་ནང་འབད་བ་ཅིན་ག་རི་ནང་འཛུལཝ་ད་ཡང་འགོ་དང་པ་ནང་འདི་ང་བཅས་འདྲོག་དོ་བཟུམ་ཡང་འབདཝ་མས་ཟེར། ཏེ་ད་སིམ་ལེ་ཊར་ནང་ཊེ་ནིང་འབད་འབད་དེ་མར་རེལ་ཕིལཌ་བཏངམ་ད་ལུ་ཨ་ཙི་གནམ་མེད་ས་མེད་མི་འདྲོག་པས། ཏེ་ཀོན་ཕི་ཌེནསི་ཨ་ཙི་ཐོབ་པས། དེ་བཟུམ་སྦེ་ར་སི་ཊི་ཡ་རིང་བེ་ལེནསི་ད་ང་བཅས་ཀྱིས་ཏེ་ཧེ་མ་ལས་སིམ་ལེ་ཊར་ནང་ཨོལ་རེ་ཌི་ལྷབ་ནི་དེ་གིས་ཏེ་ཨ་ཙི་འཇམ་མས་ཟེར། ད་རུང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་ཐབས་ལམ་དེ་གིས་གོང་མཐོ་དྲགས་སྦེ་ཡོད་པའི་འཕྲུལ་ཆས་ཚུ་མེདཔ་ཐལ་འོང་མནོ་བའི་ཚ་གྱང་ག་ནི་ཡང་མེད་པར་ལྷབ་སྦྱང་འབད་ཚུགས་པས་ཟེར་ཨིན་མས། ནཱ་ལུ་ལྷོད་ཞིནམ་ལས་འདི་རང་སློབ་དཔོན་ཚུ་དང་འབྲེལ་བ་འཐབ་དེ་བཟུམ་ཁོང་གིས་བསླབ་བྱ་ཚུ་བྱིནམ་ད་འདི་མ་འོངས་པ་ནང་ང་བཅས་ར་རྒྱལ་ཁབ་ཀྱི་དོན་ལུ་དེ་ཡོདཔ་ལེགས་ཤོམ་ཅིག་ལགས། ཆང་མ་འཐུང་སྨྱོ་རྫས་མ་ཟ་ཨ་ནི་བཟུམ་ཅིག་འབད་ཚུགས་མནོ་བའི་གི་སེམས་ཤུགས་ཅིག་འདི་རང་ལུ་འོངམ་མས་ལགས། སློབ་དཔོན་ཚུ་གིས་བསླབ་བྱ་ཚུ་བྱིན། དེ་ལས་ཨ་ནི་བཟུམ་ག་རི་གི་སྐོར་ལས་ཚུ་ལྷབ་ཞིནམ་ལས་མ་འོངས་པ་ང་གིས་རྒྱལ་ཁབ་ལུ་ཕྱག་ཞུ་ཟེར་རུང་ཆང་མ་འཐུང་སྨྱོ་རྫས་མ་འཐུང་པར་ག་རི་ཅིག་ལེགས་ཤོམ་སྦེ་བཏང་རྒྱལ་ཁབ་ལུ་ཕྱག་ཞུ་ཚུགས་མས་ཟེར་མནོཝ་མས་ལགས། ཧེ་མ་བཏང་བཏངམ་ར་མེད་མི་ཚུ་གི་དོན་ལུ་འབད་བ་ཅིན་འདི་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་སྣུམ་འཁོར་ཐུག་རྐྱེན་ཚུ་ཨ་ཙི་ཉུང་དྲགས་སྦེ་འགྱོ་ནི་མས་ལགས། ཏེ་སྣུམ་འཁོར་ཐུག་རྐྱེན་བྱུངམ་ད་ར་གཞུང་ལུ་དཀའ་ངལ་ཕོགཔ་མས་ལགས། འདི་ཚུ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན། ཧེ་མ་གི་འདི་ཌའི་རེཀཊ་ཕར་ཨ་ནི་མེ་ཤིན་ནང་འབད་བའི་སྒང་ལས་ཨ་ཙི་ཅིག་ཨ་ནི་ལྷབ་སྟེ་ཨ་ཙི་ཅིག་མ་བདེ་ཁག་ཁ་འབད་ནི་མས་སྨོ་ལགས། ཨ་ནི་འབདཝ་ད་ཏེ་ཅ་ལ་འདི་ཚུ་ཨ་ནི་ཀྲམ་ཀྲུམ་འབད་ནི་དང་དེ་ལས་ཨ་ནི་བཟུམ་ལས་ཨ་ཙི་ཅིག་ཨ་ནི་ལེགས་སུ་འགྱོ་ནི་མས་ལགས། ང་གིས་འབད་བ་ཅིན། ད་རེས་སྣུམ་འཁོར་ཆེ་བ་བཏང་ནི་གི་སྦྱོང་བརྡར་འབད་མི་26དང་ས་བརྐོ་ནི་འཕྲུལ་ཆས་བཏང་ནི་གི་སྦྱོང་བརྡར་འབད་མི་18ཡོདཔ་ད་སྦྱོང་བརྡར་འདི་ཡང་ཟླཝ་གསུམ་གྱི་རིང་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་སྦྱོང་བརྡར་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་སྦེ་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་དམག་སྦྱོང་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་5གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནི་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000 སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་ས་གི་ལྟ་བཤལ་ལས་སྡེ་ཉམས་མྱོང་དང་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་148,000 སྦེ་སྤྱི་ཟླ་དགུ་པའི་སྤྱི་ཚེས་20ལས་25འི་ནང་འཁོད་གནས་སྐོར་འཁྱིད་ནི་ཨིནམ་མ་ཚད་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་དང་དུས་ཚོད་ལེ་ཤ་སྦེ་མ་ཐོབ་མི་ཚུ་གི་དོན་ལུ་གནས་སྐོར་གྱི་ལས་རིམ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་ཧོ་ཊེལ་ནང་ལུ་སྦེ་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1761591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་ གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་འདྲ་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས། ཁྱོད་ག་སླབ་ཉན་མི་ཅིག་དང་ག་ཁྱོད་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་སྦེ། བཀོ་ཤིག། ད་ཏེ་ཟེར། མ་འབད་མས། མ་འབད་ཤིག། ཁྱོད་མ་འགྱོ། མ་འབད་ཤིག། ད་ཏེ་ཟེར། ཨའུ། མ་འབད། མ་འབད། ད་ཟེར། མ་འབད། ད་ང་། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུག་ཤུ་དུག་ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ད་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་རེ་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆས། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་འབད་དེ། མོ། ཤོག་འདི་གི། འདི་གི་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། ཡ་ལས་ང་སྟོན་བྱིན་གེ། ཁྱེད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་བ་ལུ་དཀྲོག། ཐེ་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ་ཤིག། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པས། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཤིག་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཏེ་མ་ཟད་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཤིང་། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་ཧྲིལ་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོ་མི་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཆེ་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ར་ཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཅི་གིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད་ཤིག། རུ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ང་བཅས་ར་སྐྱབས་གནས་རི་བོའི་སྡོང་པོ་མི་དབང་མངའ་གསོལ་ཅན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་མི་རྒྱལ་རབས་ཅན་གྱི་རྒྱལ་སྲུང་ལས་རིམ་འགོ་བཙུགས་གནང་མི་དང་འབྲེལ་ གཟིམ་དཔོན་ཨོ་ཊོ་མོ་བཱའིལ་གྱིས་བཟའ་ཚང་ཡོངས་ཀྱི་ལྷག་བསམ་དཀར་པོའི་སྒོ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ལྷག་པར་དུ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་ཡོན་ཏན་དང་ཉམས་མྱོང་ཚུ་ཐོབ། རིག་རྩལ་དང་ལྕོགས་གྲུབ་གོང་འཕེལ་བཏང་སྟེ་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་ཚད་མེད་འབྱུང་ཚུགས་པའི་རེ་བ་དང་སྨོན་ལམ་ཡོད་ཟེར་ཨིན་མས། ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་སྤྱི་གཙུག་འབུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་མི་ཁྱད་དུ་འཕགས་པའི་རྒྱལ་སྲུང་གི་ལས་རིམ་འགོ་བཙུགས་གནང་མི་ལུ་འབྲུག་མི་ཡོངས་ཀྱི་ཁ་ཐུག་ལས་དང་ལྷག་པར་དུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་དུས་ནམ་ཡང་བརྗེད་པ་ཕངས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་དཔལ་ལྡན་འབྲུག་པའི་ཁྱད་ཆོས་བཟང་པོ་ཐ་དང་དམ་ཚིག་ལས་དང་རྒྱུ་འབྲས་བྱ་བ་སྤྱོད་ལམ་ཚུ་ཡང་དག་བཏང་སྟེ་འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ་དམ་ཚིག་འགྱུར་བ་མེད་པ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འགྲུབ། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨའུ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕརཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། མེ་བལྟ་གེ་ཟེར། མི་བྱིན། ད་སླབ་ཤིག། བལྟ་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDD་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་སྒང་ཨིན། ང་གིས་ཏེ་ཨ་ནི་MMS་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་MMS་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། MMS་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་MMS་འདི་ལོག་ཐབས་ཀྱིས་དྲག་པས་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་MMS་གི་བཀའ་དྲིན་ལས་ཨིན་ཏེ། MMS་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་20་ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་MMS་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་MMS་སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། MMS་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་MMS་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་MMS་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་དྲུག་གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། MMS་སྨན་ལེབ་འདི་ཡང་དྲོ་མཚར་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་MMS་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། དོ་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་ དུས་ཚོད་འཕྲོ་བརླག་མ་བཏང་པར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལོ་གཉིས་ཆ་ར་ལུ་ཕན་པའི་གི་MMSགི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ལུ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་ཏེ་གྱི་ནད་ཡོད་མི་ཚུ་གིས་རྒྱལ་ཁབ་ནང་འཁོད་ལུ་ར་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་མས། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་གི་སྦྱོང་བརྡར་སྤེལ་ཁང་གིས་སྣུམ་འཁོར་ཆེ་བ་དང་ས་བརྐོ་ནི་གི་འཕྲུལ་ཆས་བཏང་ནི་གི་སློབ་སྦྱོང་འདི་ལེགས་ཤོམ་སྦེ་བྱིན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ཏེ་དམིགས་བསལ་ཟུར་གསོ་འགག་སྡེ་ལྟེ་བ་ནང་ལུ་ཏེ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་འདི་ནང་སྐྱེས་ལོ་55ལས་75གི་བར་ན་འབད་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གི་དོན་ལས་ཉིནམ་10གྱི་བདེ་སྲུང་སྦྱོང་བརྡར་འདི་སྤྱི་ཟླ་འདི་གི་སྤྱི་ཚེས་1ལས་འགོ་བཙུགས་ནུག། བདེ་སྲུང་གི་སྦྱོང་བརྡར་ཤོ་ཐེངས་66པ་འདི་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགོ་འདྲེན་འཐབ་དོ་ཡོད་མི་བདེ་སྲུང་གི་སྦྱོང་བརྡར་ཤོ་ཐེངས་65པ་དང་དུས་མཉམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དམིགས་བསལ་གྱི་སྦྱོང་བརྡར་འདི་ནང་ཕོ་སྐྱེས་84དང་ཨམ་སྲུ་13བརྩིས་ཏེ་བསྡོམས་ཀྱིས་མི་97གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་སྲུང་གི་ཡིག་ཚང་ལྟེ་བ་དང་འཁྲིལཝ་ད་ལས་རིམ་འདི་ཡང་བདེ་སྲུང་གི་ཞབས་ཏོག་ལུ་ཕན་བཏགས་དགོ་མནོ་མི་མི་རྒན་ཤོས་ཚུ་ལས་ཞུ་བ་ལྷོད་མི་དང་བསྟུན་བརྩམས་ཅི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་ལྟེ་བ་ཁག་ཚུ་ནང་གཟིགས་སྐོར་གནང་མི་དང་བསྟུན་བཀྲ་ཤིས་དགའ་ཚལ་ལུ་ཡང་གཟིགས་ཞིབ་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་རྫོང་ཁག་གི་འགོ་དཔོན་ཚུ་དང་བདེ་སྲུང་གི་སྦྱོང་བརྡར་ཤོ་ཐེངས་65པ་འབད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་ཐའི་ལེནཌ་གི་རྒྱལ་ས་བེང་ཀོག་ལུ་ཏེ་དམིགས་བསལ་གྱི་ཚོགས་ཐེངས་ལས་རིམ་ཅིག་འགོ་འདྲེན་འཐབ་མི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཏེ་གསུང་བཤད་ཅིག་གནང་ནུག། ཏེ་བློན་ཆེན་གྱིས་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་ཚུ་གསུང་གནང་བའི་ཁར་ཐའི་ལེནཌ་གྱི་ཚོང་པ་དང་མ་རྩ་བཙུགས་ནི་གི་དང་འདོད་ཡོད་མི་ཚུ་ལུ་མ་རྩ་བཙུགས་ནི་གི་གོ་སྐབས་ཡོད་ཟེར་གསུངས་ནུག། ད་རུང་ལས་རིམ་འདི་གིས་འབྲུག་དང་ཐའི་ལེནཌ་གྱི་ཚོང་པ་ཚུ་གི་བར་ན་མཉམ་འབྲེལ་གྱི་ཚོང་ལཱ་འབད་ནི་གི་དོན་ལུ་ངོ་ཤེས་འདྲིས་ཤེས་བཟོ་ནི་དང་ཏེ་བསྟུན་གྲོས་འབད་ནི་གི་གོ་སྐབས་ཡང་ཐོབ་ཡོདཔ་ཨིན་མས། ཏེ་བེང་ཀོག་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་Family Business Exponential དང་དེ་ལས་Chao Phraya Abhay Raja Foundation ཟེར་མི་ལས་སྡེ་ཚུ་དང་འགོ་འདྲེན་འཐབ་མི་གི་ལས་རིམ་དེ་ནང་ལུ་ཐའི་ལེནཌ་གྱི་ཚོང་པ་དང་ཆེ་མཐོའི་འགོ་དཔོན་ཚུ་ཏེ་དེ་ལས་འབྲུག་གི་ཧོངས་ལས་དཔལ་འབྱོར་གོང་འཕེལ་བཀོད་ཚོགས་ཀྱི་འཐུས་མི་དང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཏེ་ལས་བྱེད་སྡེ་ཚན་གྱི་འཐུས་མི་བརྩིས་ཏེ་སྦེ་མི་250དེ་ཅིག་གིས་གྲལ་ཁར་གཏོགས་ནུག། ད་རེས་འབྲུག་ལུ་ཏེ་རྒྱ་གར་གྱི་སྐུ་ཚབ་སུ་དར་ཀར་ཏཱ་ལའི་ལགས་ཀྱིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོ་ཐེངས་གཉིས་པའི་གི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གྱི་དངུལ་ཤོག་འདི་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་གདུང་རྒྱལ་ལུ་རྩིས་སྤྲོད་ནུག། ཏེ་ལྷན་ཁག་གི་མི་སྡེ་བརྡ་བརྒྱུད་ཕེསི་བུཀ་གི་ནང་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་གིས་རྒྱ་གར་གཞུང་ལུ་ཏེ་མ་དངུལ་གནང་མི་ལུ་འབྲུག་གཞུང་གི་ཧོངས་ལས་བཀའ་དྲིན་དགའ་ཚོར་ཡོད་ཟེར་བཀོད་ནུག། ཏེ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་རིམ་འདི་དུས་ཅི་སྤྱི་ཟླ་ལྔ་པའི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་གནང་ཡོདཔ་ཨིན། ཏེ་ལས་རིམ་འདི་ནད་ཡམས་ལུ་བརྟེན་རྒྱལ་ཁབ་ཀྱི་དཔལ་འབྱོར་གུ་བྱེམ་ཕོག་སྟེ་ཡོད་མི་ཚུ་ལོག་སྒྲིང་སྒྲི་བཟོ་ནི་གི་རྩིས་རྐྱབ་སྟེ་ཨིན་མས། གནམ་གཤིས་འགྱུར་བ་དང་ས་ཆ་ལག་ལེན་འཐབ་ཐངས་ཏེ་དེ་ལས་མཐའ་འཁོར་ཉམས་འགྱོ་མི་ལུ་བརྟེན་ཏེ་ས་གནས་མང་ཤོས་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ཡོདཔ་མ་ཚད་ཡུལ་མི་ཚུ་ཡང་སྤུས་ཚད་ཉམས་ཏེ་ཡོདཔ་ཨིན་པས། ཏེ་གྲོང་གསེབ་ཚུ་གི་འཚོ་བ་དང་འཕྲོད་བསྟེན་ཚུ་བྱུང་ཆུ་ཚུ་ལུ་ཏེ་བརྟེན་ཏེ་སྡོད་དོ་ཡོདཔ་ལས་ཏཱ་ར་ཡ་ན་གཞི་ཚོགས་ཀྱིས་མི་སྡེ་ཚུ་ལུ་རྒྱབ་སྐྱོར་འབད་ནི་འགོ་བཙུགས་ནུག། ཏེ་ཁག་ཆེ་བའི་ཆུའི་རྐ་ཚུ་ཧེ་མ་ག་ཨིནམ་སྦེ་བཟོ་ནི་གི་དོན་ལུ་ཨིན་པས། ཏེ་དེ་བཟུམ་མའི་ལས་རིམ་ཅིག་ཐིམ་ཕུག་སྐྱེམས་སྒང་གཡུས་ཚན་གྱི་ནང་ལུ་འགོ་འདྲེན་འཐབ་མི་དེ་གིས་ཁྱིམ་གུང་པ་40ལྷགཔ་ཅིག་ལུ་ཕན་ཐོགས་ཏེ་འདུག། རྒྱལ་ས་ལས་དུས་ཡུན་ཆུ་ཚོད་1དེ་ཅིག་སྣུམ་འཁོར་ནང་འགྱོཝ་ད་མི་དབང་རྒེད་འོག་སྐྱེམས་སྒང་གཡུས་ཚན་ནང་ལྷོད་དོ་ཡོདཔ་ད་གཡུས་དེ་ནང་ཆུའི་དཀའ་ངལ་ཐོན་ཏེ་འཕྲལ་འཕྲལ་ར་ཆུ་དང་འབྲེལ་བའི་ནད་གཞི་ཚུ་ཡང་ཐོབ་སྡོད་ནུག། ཧེ་མ་འབད་བ་ཅིན་ང་བཅས་ཆུ་གི་རྐ་འདི་ཚུ་ཡང་ཧིང་སངས་ས་ཅིག་མེད་ལགས། ཏེ་དང་པ་ཚུ་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཆུ་ཡང་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འགྱོ། དེ་ལས་གནམ་བྱཱར་ཆརཔ་རྐྱབ་ད་ལུ་ཆུ་ག་ར་ཧུ་མ་ལོང་། ཏེ་དེ་ལས་གནམ་དགུན་ཟེརཝ་ད་ལུ་ཆུ་ག་ར་སྐམ་འགྱོ། དེ་ལས་རི་དྭགས་སེམས་ཅན་འདྲ་མིན་སྣ་ཚོགས་ཀྱིས་སྦེ་གནོད་པ་རྐྱབ། ཨ་ནི་སྦེ་ང་བཅས་གནམ་མེད་ས་མེད་གཡུས་ཁ་ལུ་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཏཱ་ར་ཡ་ན་གཞི་ཚོགས་ཀྱི་ཆུའི་ཉེན་སྲུང་ལས་འགུལ་ལས་བརྟེན་གཡུས་དེ་ནང་ཆུའི་དཀའ་ངལ་ཡོད་མི་དེ་སེལ་ཚུགས་ཏེ་ཡོདཔ་ཨིན་མས། ད་རེས་ཆུ་མཛོད་ཁང་གསརཔ་ཚུ་རྐྱབ་སྟེ་ཡོདཔ་མ་ཚད་བཀྲམ་སྤེལ་གྱི་ལམ་ལུགས་ཚུ་ཡང་སྤུས་གཙང་སྦེ་བཟོ་སྟེ་འདུག། ལས་འགུལ་འདི་གིས་གཡུས་དེ་ནང་ཡུན་བརྟན་དང་གཙང་ཏོག་ཏོ་ཡོད་པའི་ཆུ་བཀྲམ་ནིའི་དོན་ལུ་རང་བཞིན་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་ནུག། ང་ཡང་སྤྱི་འོག་ཚོགས་པ་སྦེ་ད་ཡོདཔ་ཅིག་ལོ་ངོ་15དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ལོ་ངོ་15དེ་ཅིག་ཡར་སོ་རུང་ཨ་ནི་བཟུམ་མའི་གི་འཆར་གཞི་དང་འདི་ཚུ་བརྩམ་ད་ལུ་བརྩམ་ཐངས་འབད་ཐངས་ཕུགས་ལུ་བརྟན་ཐངས་ཏེ་ཨ་ནི་འདི་ད་ལྟོ་ཚུན་ཚོད་ཀྱི་འདི་ང་བཅས་ཀྱིས་ཧ་ཅིག་མ་གོ་ཡི་ཟེར་ཞུ་ནི་ལགས། ཏེ་ས་གོ་འདི་ཚུ་ནང་ཕར་ཤིང་ཡོད་ཤིང་ར་བརྡབ་རྡོ་ཡོད་རྡོ་ར་སྤོ་ནི་མེན་པར་རང་བཞིན་གྱི་ཐོག་ལས་སྦེ་མ་བཏུབ་བཏུབ་སྦེ་ད་ལྟོ་ག་ཨིནམ་སྦེ་བཞག་དགོ་པས་ལགས། དེ་ལས་བརྟེན་ཏེ་གིས་སྦེ་ད་ཨ་ནི་ཆུ་འདི་ད་ལྟོ་ས་གོ་ག་ལས་ཐོན་དོ་ག་ཨ་ནི་ལས་བརྟེན་ཏེ་གིས་སྦེ་ག་ཏེ་གི་ས་གོ་ཧོང་ལུ་ཤིང་དཀྲོག་པ་ཅིན་ཆུ་འདི་སྐམ་ནི་གི་ཉེན་ཁ་ཡོད་གོ། ག་ཏེ་ས་གོ་ནང་ལུ་རྡོ་སྤོ་བ་ཅིན་ཏེ་ཆུ་འདི་སྐམ་ནི་གི་ཉེན་ཁ་ཡོད་གོ། ད་ཨ་ནི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་རྐྱབ་འབད་ནི་འདི་གིས་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི་ཧ་ལས་ཅི་ཟེར་ཞུ་ནི་ལགས། ད་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་འཐུང་ཆུ་མ་ལོང་ལོངམ་སྦེ་ཧིང་སངས་ས་སྦེ་ཡར་ལས་མར་ཨ་ནི་སྦེ་བཏོན་སྦེ་སྦེ་ད་ཆུ་པའིཔ་གསརཔ་བཙུགས། ཊང་ཀི་ཚུ་ཡང་ག་ར་ཉམས་བཅོས་འབད་གསརཔ་ཐོབ་ས་གསརཔ་རྐྱབ་སྦེ་ཏེ་དཀའ་ངལ་འདི་ང་བཅས་མི་སེར་ག་ར་ཆུ་མ་ལོང་ལོངམ་སྦེ་ཐོབ་ནི་གི་དཀའ་ངལ་འདི་སེལ་ཚུགསཔ་ཅིག་ཡོད་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ཆུའི་ཀ་ཁ་ལུ་ཡང་ཨ་ནི་ཨམ་སྲུ་འདི་ཚུ་འགྱོ་ནི་ར་མེད་ལགས། ང་བཅས་ཆུ་གི་ཆུ་བསུབ་ཟེར་ཡོད་པ་ལགས། ཆུ་བསུབ་ཀྱིས་འབད་འོང་ཁོ་གིས་བཅང་འོང་ཟེར་ཨ་ནི་སྦེ་ཁོ་ལུ་སླབ་སྦེ་དེ་ལས་ང་བཅས་ཀྱིས་ནཱ་ཨ་ནི་བདག་མེད་སྦེ་བཞག་ནི་ཡོད་ལགས། ཆུ་གི་ཀ་འབད་རུང་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ཨམ་སྲུ་འདི་ཚུ་གིས་སྦེ་ཨ་ནི་ནད་གཞི་འདི་ཚུ་བཀག་ནི་གི་དོན་ལུ་ང་བཅས་ར་ཆུ་གི་ཀ་ཡང་མ་བཏུབ་བཏུབ་སྦེ་ཧིང་སངས་ས་སྦེ་བཟོ། ཏེ་ཆུ་ཡང་ང་བཅས་ར་ཨ་ནི་རང་བཞིན་དང་འབྲེལ་བའི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་བཙུགས། དེ་ལས་ཨིང་སྐད་ནང་འབད་བ་ཅིན water based, nature based solution ཟེར་སྨོ་ལགས། ཨ་ནི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་སྦེ་ང་བཅས་ར་ལག་ལེན་འཐབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གཡུས་ཚན་འདི་གི་དོན་ལུ་ཆུ་མཛོད་ཚུ་ཡོད་དེ་འབད་རུང་དེ་ཚུ་བདག་འཛིན་ལེགས་ཤོམ་སྦེ་འཐབ་མ་ཚུགསཔ་ཨིན་མས། ད་ཆུ་གི་ཀ་འདི་ཏེ་ག་དེ་སྦེ་བདག་འཛིན་འཐབ་ནི་ཨིན་ན་དེ་ཚུ་ཡང་ང་བཅས་ཀྱིས་གནམ་མེད་ས་མེད་ཧ་གོ་ཡི་རིག་པ་གསརཔ་ཐོབ་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཆུ་འདི་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ཀྱིས་ད་ནཱ་ལས་མར་ཏེ་ཆུ་གསརཔ་ཅིག་བཏོན་དགོ་ནི་མས་ཟེར་ཏེ་ནཱ་གསར་དང་ང་བཅས་བསྟུན་གྲོས་རྐྱབ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རོགས་བྱེ་བ་བཞི་ཆུ་ཀ་ག་དེ་སྦེ་བརྟན་ཏོག་ཏོ་ག་དེ་སྦེ་སྡོད་བཏུབ་ག་ཟེར་ཏེ་རོགས་དེ་ཞིབ་འཚོལ་མ་བཏུབ་བཏུབ་སྦེ་རྐྱབ། ཏེ་ས་གནས་ཀྱི་མི་ཚུ་ལུ་རང་བཞིན་གྱི་ཐབས་ལམ་སྟོན་དགོ་པའི་སྐོར་ལས་སྦྱོང་བརྡར་བྱིན་ཡོདཔ་མ་ཚད་ལཱ་ཚུ་ཡང་མང་ཤོས་ཅིག་ར་འབད་ཡོདཔ་ཨིན་མས། དེ་ཡང་ཆུ་མཛོད་རྐྱབ་ནི་དང་ཆུ་བཙག་ནི་གི་དོན་ལས་རྩི་ས་གི་ཚབ་མང་སུ་ཅིག་ཤིང་དང་རྡོ་དེ་ལས་པག་ཤིང་ཚུ་ལག་ལེན་འཐབ་ནུག། ང་བཅས་ཀྱིས་ནཱ་ཝ་གསུམ་བཟོ་སྟེ་ཏེ་གཅིག་ནང་ལུ་ཏེ་པག་ཤིང་གི་སྲན་མ་བཙུགས། ལ་ལུ་གཟིམ་ལ་ལུ་ད་རྡོ་རོ་པུ་ར་དེ་སྦེ་བཞག་སྟེ་ར་མཇུག་མཇུག་ར་ང་བཅས་རྡོ་མ་འདྲཝ་རྡོ་མ་འདྲཝ་འདི་ཚུ་བཟོ་ཞིནམ་འབདཝ་ད་ཏེ་ཁག་གསུམ་བཟོ་བའི་སྒང་ལས་ཏེ་དང་པ་དང་གཉིས་པ་གསུམ་པ་ལྷོད་པའི་སྒང་ལས་ང་བཅས་ཆུ་འདི་གཙང་ཏོག་ཏོ་སྦེ་ཐོན་མ་ང་བཅས་མེན་ཊེང་ཀི་སྦོམ་ནང་ལུ་འགྱུར་ནི་གི་དེམ་ཅིག་འདུག་ལགས། ད་རུང་ཁོ་གིས་སླབ་མི་ནང་ཐབས་ལམ་འདི་ལོ་90ཚུན་ཚོད་ཐུབ་ཚུགས་པའི་བརྟག་དཔྱད་འབད་དེ་ཡུན་བརྟན་གྱི་ཐབས་ལམ་བཏོན་ཡི་ཟེར་བཤད་ཅི། ད་རུང་ལས་འགུལ་འདི་ནང་སེམས་ཅན་དང་འབུཔ་ཚུ་གིས་གནོད་པ་མེདཔ་སྦེ་བཟོ་ཡོདཔ་ཨིན་མས། ཏེ་ཏཱ་ར་ཡ་ན་ལས་འགུལ་གྱིས་དེ་བཟུམ་གྱི་རང་བཞིན་གྱི་ཐབས་ལམ་འདི་གཞན་མི་རྫོང་ཁག་དགུ་ནང་ལུ་ཡང་བཏོན་དོ་ཡོདཔ་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་གི་ནད་ཡོད་མི་ཚུ་གིས་ཏེ་རྒྱལ་ཁབ་ནང་འཁོད་ལུ་ར་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་གཤག་བཅོས་མཁས་མཆོག་ཅིག་གིས་རྒྱལ་ཁབ་ནང་ལུ་ཏེ་མགལ་ནད་ཀྱི་གཤག་བཅོས་འགོ་དང་པ་རྐྱབ་སྟེ་ཡོདཔ་སྦེ་བཤད་ཅི། ཏེ་མགལ་ནད་འདི་ཀླདཔ་གི་ནད་གཞི་ཅིག་ཨིནམ་ད་ནད་འདི་འཕྲལ་འཕྲལ་ར་ལོག་དོ་ཡོདཔ་མ་ཚད་མགལ་ནད་ན་བའི་སྐབས་ཏེ་གཟུགས་སྤར་མ་ཚུགསཔ་མ་ཚད་ཚོར་སྣང་མ་འདྲཝ་བྱུང་ནི་དང་ཏེ་དྲན་པ་ཡང་མེདཔ་འགྱོ་དོ་ཡོདཔ་ཨིན་མས། རྒྱལ་ཁབ་ནང་མགལ་ནད་ཀྱི་གཤག་བཅོས་འགོ་དང་པ་འདི་སྐྱེས་ལོ་25ལང་མི་ཨམ་སྲུ་ཅིག་ལུ་འབད་ཡོདཔ་ད་དེ་གི་གཤག་བཅོས་འདི་ཡང་ནད་གཞི་གི་ཚབས་ཆེ་ཆུང་དང་དབྱེ་བ་ལུ་འཁྲིལ་ཏེ་འབད་ཐངས་མ་འདྲཝ་སྦེ་ཡོདཔ་ཨིན་མས། ཏེ་གཤག་བཅོས་འདི་ཡང་རྩ་ཁམས་གཤག་བཅོས་མཁས་མཆོག་དྲུང་འཚོ་བསོད་ནམས་རྒྱ་མཚོ་དང་ཁོ་གི་སྡེ་ཚན་གྱིས་མགལ་ནད་སྨན་བཅོས་ཀྱིས་དྲག་མ་ཚུགས་པའི་ལཱ་ཁག་ཤོས་འདི་ར་འབད་ནུག། དེ་ཡང་མགལ་ནད་འབྱུང་སའི་ཀླདཔ་ནང་གི་ཆ་ཤས་ཆུང་ཀུ་ཅིག་བཏོན་བཏང་དགོཔ་ཨིན་མས། ཏེ་དྲུང་འཚོ་བསོད་ནམས་ཀྱིས་སླབ་མིའི་ནང་གཤག་བཅོས་འདི་ཡང་སྨན་བཟའ་སྟེ་དྲག་མ་ཚུགས་པ་ཅིན་འབད་དགོ་ཟེར་བཤད་ཅི། དེ་དང་གཅིག་ཁར་ཨམ་སྲུ་འདི་ཧེ་མའི་ལོ་ངོ་དྲུག་གི་རིང་ལུ་འཕྲལ་འཕྲལ་ར་མགལ་ནད་ཀྱིས་ན་སྟེ་སྨན་བཅོས་ཁག་མ་འདྲཝ་ལྔ་འབད་རུང་དེ་གིས་དྲག་མ་ཚུགསཔ་ཨིན་མས། ཕ་ནི་གི་ཨི་པི་ལེབ་སི་སར་ཇི་རི་འདི་ཨ་ནི་འགོ་བཙུགས་མི་འདི་ད་རེས་འགོ་བཙུགས་མི་འདི་ད་རེས་ལེ་ཤ་ར་ཐོན་འོང་ལགས། ད་ལྟོ་འདི་ད་ལྟོ་ང་གི་ཨོ་པི་ཌི་ནང་ལུ་བརྒྱ་ཐམ་ནང་ལས་55གི་ཚད་མེན་སྨོ་ལགས། ད་ད་ལྟོ་སྨན་འགོ་བཙུགས་པའི་ཅང་ཧམ་ཅིག་ཡོད་པ་ལགས། ད་ཨ་ནི་ལས་མ་པ་ར་དྲག་མ་བཏུབ་པས། ཉིནམ་གཅིག་ནང་ཚར་བཞི་ཐོབ། ཉིནམ་གཅིག་ནང་ཟླཝ་གཅིག་ནང་ཚར་ལྔ་ཐོབ། ཨ་ནི་ལེ་ཤ་ར་ཡོད་ལགས། ཨ་ནི་སྨན་འདི་ད་སྨན་འདི་ཧམ་པ་ལྔ་ཟེར་བཞི་ལྔ་ཟེར་མི་མེག་སི་མམ་ཌོསི་ཨིན། ཨ་ནི་ཧེ་ཞིནམ་མ་པ་ར་འགྱོ་མ་བཏུབ་པ་ཅིན་ཏེ་གཤག་བཅོས་འདི་འབད་ར་འབད་དགོ་ལགས། དེ་འབདཝ་ད་ལུ་གཤག་བཅོས་འདི་ང་བཅས་ཌའི་རེཀ་ལི་འབད་ནི་མེན་ལགས། ཏེ་ཁོང་གིས་ནི་ཝརཀ་ཨཔ་ཟེར་ཨིན་ཝེསི་ཊི་གེ་ཤཱན་ཟེར་ཧེ་མ་ག་ཅི་ལོ་པེཊ་སི་ཀེན་ལོ་ཝ་ཊར་ཊེསཊ་ཟེར་མི་འདི་ཨིན་ཌི་ཡ་ལུ་ཚར་གཅིག་བལྟ་ར་བཏང་དགོ་ལགས། དེ་ལས་བློ་དགོངས་པའི་ཅང་ཅིག་ཏེ་ངེ་གཤག་བཅོས་འབད་འོང་ལགས། ད་རུང་དྲུང་འཚོ་གིས་སླབ་མིའི་ནང་ད་རེས་ནངས་པ་ཁོ་གིས་བལྟ་མི་ནདཔ་བརྒྱ་ཆ་50ལས་55དེ་ཅིག་མགལ་ནད་ཐོབ་མི་ཚུ་ཡོདཔ་སྦེ་ཨིནམ་ད་ལོ་ལྟར་བཞིན་དུ་མགལ་ནད་ཀྱི་ནདཔ་15ལས་20དེ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་དོ་ཟེར་བཤད་ཅི། ཏེ་ནད་གཞི་འདི་གཤག་བཅོས་རྐྱངམ་ཅིག་འབད་ནིའི་དོན་ལུ་ནདཔ་རེ་ལུ་ཉུང་ཤོས་ར་དངུལ་ཀྲམ་འབུམ་བདུན་དེ་ཅིག་གནས་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་དེ་བཟུམ་གྱི་ཀླདཔ་གཤག་བཅོས་འབད་ནི་འགོ་བཙུགས་མི་འདི་ལེགས་ཤོམ་ཅིག་ཨིན་རུང་དེ་དང་བསྟུན་པའི་སྟབས་མ་བདེཝ་ཡང་ཡོདཔ་ཨིན་མས། ཏེ་དྲུང་འཚོ་བསོད་ནམས་རྒྱ་མཚོ་གིས་ནད་གཞི་འདི་གཤག་བཅོས་འདི་འབད་ནིའི་དོན་ལུ་ཟླཝ་བཞི་གི་ཧེ་མ་སྦྱོང་བརྡར་འབད་ནིའི་སྡེ་ཚན་ཅིག་བཟོ་ནུག། སྡེ་ཚན་འདི་ནང་རྩ་ཁམས་སྨན་བཅོས་མཁས་མཆོག་དང་ཤི་སྨན་གྱི་ཁབ་རྐྱབ་མི་སྨན་གཡོགཔ་གཉིས་གཤག་བཅོས་ནང་ཆ་རོགས་འབད་མི་སྨན་གཡོགཔ་བཞི་དེ་ལས་རྩ་ཁམས་སྨན་བཅོས་འབད་མི་སྨན་གཡོགཔ་གཅིག་ཡོདཔ་ཨིན་མས། ཨིན་རུང་སྡེ་ཚན་འདི་ནང་ཀླདཔ་དང་སྒལ་ཚིགས་དེ་ལས་རྩ་ཁམས་ཀྱི་ནད་གཞི་ཚུ་བརྟག་དཔྱད་དང་སྨན་བཅོས་འབད་མི་མཁས་མཆོག་ཚུ་མེད་ཟེར་བཤད་ཅི། ང་བཅས་ཀྱི་ནི་ནིའུ་རོ་གི་ཀླདཔ་གི་གཤག་བཅོས་འབད་མི་འདི་ཚུ་ང་བཅས་ཀྱིས་གཤག་བཅོས་འབད་ཚརཝ་ཅིག་ནིའུ་རོ་ཨའི་སི་ཡུ་ཟེར་ཨ་ནཱ་ཁར་བཏང་དགོཔ་ཨིན་ལགས། དེ་ལས་ནིའུ་རོ་ཨའི་སི་ཡུ་ནང་ལས་ནིའུ་རོ་སར་ཇི་ཀལ་ཝཱརཌ་ཟེར། ཏེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་ནིའུ་རོ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱརཌ་ཟེར་མི་འདི་མེདཔ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱི་མེ་ཌི་ཀལ་ཨའི་སི་ཡུ་དང་སར་ཇི་ཀལ་ཝཱརཌ་ཟེར་སྤྱིར་བཏང་གི་ཡོད་ལགས། སོ་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་གཤག་བཅོས་ག་ར་འབད་མི་འདི་ཚུ་འགོ་དང་པ་ར་མེ་ཌི་ཀལ་ཨའི་སི་ཡུ་བཏང་། ཏེ་མེ་ཌི་ཀལ་ཨའི་སི་ཡུ་ཉིནམ་གཅིག་ཞག་གཅིག་ཞག་གཉིས་བཞག། དེ་ལས་ག་ར་སྟབས་བདེ་ཏོག་ཡོད་པ་ཅིན་ང་བཅས་ར་སར་ཇི་ཀལ་ཝཱརཌ་ནང་ལུ་འབག་དོ་ཟེར་ཞུ་ནི་ལགས། ཏེ་ད་ལས་ཕར་ཤུལ་ལས་ཀྱི་ང་བཅས་ཀྱི་ནིའུ་རོ་སར་ཇི་ཀལ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱརཌ་བཟོ་ནི་གི་འདི་འཆར་གཞི་འདི་ཡོདཔ་འོང་ཟེར་མནོཝ་མས་ལགས། ཏེ་སྤྱི་ལོ་2023གྱི་གསོ་བའི་ལྷན་ཁག་གི་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་སྟོང་ཕྲག་གཉིས་ལྷགཔ་ཅིག་རྒྱལ་ནད་ཐོབ་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་སྤྱི་ལོ་2021ལས་2022ཚུན་རྒྱལ་ནད་ལས་བརྟེན་མི་22ལུ་ཤི་རྐྱེན་བྱུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཐིམ་ཕུག་སྤང་རི་ཟམ་པ་ལུ་སྣུམ་འཁོར་ཧའི་ལགསི་ཅིག་འབོབ་རིལ་མི་ནང་ལུ་སྐྱེས་ལོ་38དེ་ཅིག་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དེ་ཁར་དེད་གཡོགཔ་འདི་ཁོ་ར་རྐྱངམ་ཅིག་སྦེ་དཀར་སྦིས་ས་ལུ་འགྱོ་བའི་སྐབས་ལུ་ཏེ་སྤང་རི་ཟམ་སྒེའུ་ཅིག་ར་འབོབ་རིལ་སོ་ནུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་དེད་གཡོགཔ་འདི་སྣུམ་འཁོར་འབོབ་རིལ་སའི་ས་གོ་ནང་ལུ་ར་གྱོངས་སོ་ནུག་ཟེར་བཤད་ཅི། ཏེ་སྣུམ་འཁོར་འདི་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་མ་ཤེསཔ་ཨིན་པས། སྤུ་ན་ཁ་གི་ཁྲིམས་སྲུང་འགག་པ་གིས་བར་རྒེད་འོག་གི་ཏེ་འཆི་མེད་ལྷ་ཁང་གི་འོག་ལུ་ཡོད་མི་སྟོདཔ་རོང་ཆུ་གི་ནང་ལས་ཕོ་སྐྱེས་ཅིག་གི་ཕུངམ་ཐོབ་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ཚེ་འདས་ཀྱི་ཕུངམ་འདི་གཟའ་མིག་དམར་གྱི་ཚེ་ཐོབ་ཡོདཔ་ད་དེ་སྒང་ལས་ར་ཕུངམ་འདི་དུམ་གྲ་ཅིག་རུལ་སོཔ་ལས་མི་ངོ་ཕྱེ་མི་ཚུགས་པས་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་ཕུངམ་འདི་ད་ལྟོ་རྫོང་ཁག་སྨན་ཁང་གི་རོ་ཁྱིམ་ནང་ལུ་བཞག་སྟེ་ཡོདཔ་ལས་ཏེ་ཕུངམ་འདི་རྩིས་སྤྲོད་ནི་གི་དོན་ལུ་ཕམ་སྤུན་ཆ་ཚུ་འཚོལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལ་བ་ཅིན་ཕུངམ་བརྟག་དཔྱད་འབད་བའི་སྐབས་མི་ཚུ་གིས་བྱ་ངན་འབད་ཡོདཔ་སྦེ་མིན་འདུག་ཟེར་ཨིནམ་ད་ཚེ་འདས་འདི་ལོ་40དེ་ཅིག་ལང་ལངམ་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ད་རུང་ཁ་ཙ་སྤུ་ན་ཁ་ཁུ་རུ་ཐང་ཟམ་གྱི་འོག་ལས་སྤུ་ན་གཙང་ཆུ་གི་ཏེ་མི་གཅིག་གི་ཕུངམ་ཆག་འབག་ས་མཐོང་ནུག། ཨིན་རུང་ཁྲིམས་སྲུང་འགག་པ་གིས་སླབ་མི་ནང་ཁོང་གིས་ཕུངམ་འདི་བཏོན་ནི་གི་རྩིས་རྐྱབ་སྟེ་ཡོད་རུང་བཏོན་མ་ཚུགས་ཟེར་ཨིན་པས། ཏེ་དེ་གིས་སྦེ་ཆུ་མཇུག་ལས་མར་སྡོད་མི་ཚུ་ལུ་ཕུངམ་འདི་མཐོང་པ་ཅིན་ཁྲིམས་སྲུང་འགག་པ་ལུ་སྙན་ཞུ་འབད་གནང་ཟེར་སླབ་ཅི་ཟེར་ཨིན་མས། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་མི་སེར་ཚུ་ནོར་བུ་སྒང་རྒེད་འོག་དང་གཞལམ་སྒང་རྫོང་ཁག་པན་སྦང་གི་བར་ན་ལུ་ས་མཚམས་བརྟན་ཏོག་ཏོ་ཅིག་བཀལ་ནི་ལུ་སྒུག་སྟེ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ནོར་བུ་སྒང་རྒེད་འོག་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ས་མཚམས་གསལ་ཏོག་ཏོ་ཅིག་མེདཔ་ལས་ནོར་བུ་སྒང་རིན་ཆེན་ཟོར་སྤྱི་འོག་གི་མི་སེར་ཚུ་ཤིང་ཆས་དང་ཤིང་སྨན་གྱི་ཐོན་སྐྱེད་ཚུ་བསྡུཝ་ད་ལུ་ལཱ་ཁག་བཏངམ་མས་ཟེར་ཨིན་མས། ནོར་བུ་སྒང་རྒེད་འོག་གི་ཁ་ཐུག་ལས་གནད་དོན་འདི་གི་སྐོར་ལས་ཧེ་མའི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ནུག། དེ་གི་ཤུལ་ལས་རྒྱལ་ཡོངས་ས་ཆ་ལྷན་ཚོགས་ལས་སྡེ་ཚན་ཅིག་གིས་ས་གནས་ནང་ལྟ་སྐོར་འབད་ཞིནམ་ལས་ཁ་འཆམ་འདི་ཡོད་པའི་ས་མཚམས་བདའ་སྟེ་བཅད་མཚམས་ཀྱི་ཀཝ་ཚུ་བརྡབ་ནི་སྦེ་ཁ་བཟེད་ཡོདཔ་ཨིན་མས། ཨིན་རུང་ནད་ཡམས་ཀྱི་རྗེས་ལས་བརྟེན་དེ་སྦེ་འབད་མ་ཚུགས་པར་ལུས་ཡོདཔ་ཨིན་མས། ནོར་བུ་སྒང་རིན་ཆེན་ཟོར་སྤྱི་འོག་ནང་ཁྱིམ་གུང་པ་70ལྷགཔ་ཅིག་འདུག། ངང་ལམ་དྲུང་ཁག་དང་པན་སྦང་དྲུང་ཁག་གི་བར་ན་ལུ་ས་མཚམས་རྡོ་མཚམས་ཀྱི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ནཱ་ས་མཚམས་ཁར་སྡོད་མི་མི་སེར་འདི་ཚུ་གནམ་མེད་ས་མེད་མགུ་འཐོམས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ནགས་ཚལ་ཨ་ནི་བེད་སྤྱོད་འབད་བའི་སྐབས་ལུ་ཡར་ཨིན་རུང་མར་ཨིན་རུང་གནམ་མེད་ས་མེད་སྟབས་མ་བདེཝ་ཐོན་ཡོད་ཟེར་ཞུ་ནི་ཨིན། ང་བཅས་མི་སེར་འདི་ཚུ་ཕར་འགྱོ་དགོ་པས་ལགས། ཨ་ནི་ཤིང་འཐེན་གྱིན་ཐུ་བ་རེ་དེ་ལས་ཤིང་བདའ་བར་འགྱོཝ་ད་ལུ་ཕར་ནགས་ཚལ་གྱི་འགོ་དཔོན་འདི་ཚུ་འོང་ཞིནམ་ལས་འདི་ཕར་གྱི་ས་མཚམས་ཨིན་ཟེར་སྤོར་ཆེན་ལས་འཐུ་འབག། དེ་ལས་མི་འདི་ཚུ་ཡར་ཨིན་མར་ཨིན་ཟེར་ཕར་ལེ་ཤ་ཅིག་ར་པན་སྦང་ལུ་བསྐྱལ་དཔ་ལས་བརྟེན་ཏེ་ང་བཅས་ནཱ་མགུ་འཐོམས་ཏེ་ལུས་སོ་ཡི་ཟེར་ཞུ་ནི་ལགས། ས་མཚམས་ཅིག་གསལ་ཏོག་ཏོ་སྦེ་མེདཔ་ལས་ང་བཅས་ལཱ་ཁག་བཏངམ་མས། ཏེ་ས་མཚམས་བརྟན་ཏོག་ཏོ་ཅིག་བཟོ་གནང་པ་ཅིན་ག་ར་ལུ་ཕན་ཐོགས། ཤིང་ཆས་དང་ཤིང་མེན་པའི་ཐོན་སྐྱེད་ཚུ་བསྡུཝ་ད་ལུ་སྟབས་མ་བདེཝ་ཡོདཔ་ལས་གནད་དོན་འདི་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ལོག་སྟེ་ར་ཞུ་བ་ཕུལ་ནུག། འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་ས་གནས་ས་གནས་ལུ་འགྱོ་སྟེ་གིས་སྦེ་ས་གནས་ཚུ་ཝི་ཟིཊ་འབད་དེ་གིས་སྦེ་གནང་རོགས་ཅིག་འབད་བ་ཅིན་ཏེ་མི་སེར་ཆ་ཁྱབ་ཀྱིས་ཨ་ནཱ་ལུ་ལྷན་ཁག་དང་ལས་ཁུངས་འདི་ཚུ་གིས་ཝི་ཟིཊ་གནང་མི་གི་ས་ཁོངས་འདི་ལུ་ཕྱག་དང་རྩིས་འདི་ཚུ་སྐྱེལ་ཞིནམ་ལས་ད་བྱ་ཐབས་ག་དེ་ཡོད་དེ་ནི་ས་སྟེང་དུ་དེར་ཌོ་ལོ་མའིཊ་དང་ཇེམ་འདི་ཚུ་ཡོད་ཟེར་ནི་ལགས། ད་ཨ་ནི་ས་མཚམས་རྡོ་མཚམས་འདི་གཏན་འཁེལ་མ་བཟོ་ལས་བརྟེན་ཏེ་གིས་སྦེ་ཕར་གྱི་མི་སེར་ཚུ་གིས་འབད་བ་ཅིན་ང་བཅས་ཀྱི་ས་ཁོངས་ནང་ལས་འཐུ་འབགཔ་མས་ཟེར་ཏེ་རྙོག་ཤིང་གིས་ང་བཅས་ཀྱི་ནང་ལས་འབད་བ་ཅིན་ང་བཅས་ཀྱི་ས་ཁོངས་ནང་ཨིན་ཟེར་ཨ་ནི་སྦེ་སྐད་ཆ་སྦེ་ཏེ་སྟབས་མ་བདེཝ་ཨ་ནི་སྦེ་ཡོད་ཡོདཔ་སྦེ་ཡོད་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཡི་གུ་ཅིག་བཏང་ནི་སྦེ་ཐག་བཅད་ནུག། དེ་བཟུམ་སྦེ་རྫོང་ཁག་གི་ས་ཁྲམ་ཡིག་ཚང་གིས་ཡང་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་བརྒྱུད་དེ་ས་འཇལ་དང་ས་ཁྲ་ལས་ཁུངས་ལུ་ཡང་ཡི་གུ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཏེ་སྣུམ་འཁོར་ཆེ་བ་དང་ས་བརྐོ་ནི་གི་འཕྲུལ་ཆས་བཏགས་ནི་གི་སློབ་སྦྱོང་འདི་ཧེ་མ་བཟུམ་སྦེ་མེན་པར་ཁྱད་རིག་དང་དེ་གཞན་མི་སྦྱོང་བརྡར་ལས་རིམ་ཚུ་བྱིན་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སྦྱོང་བརྡར་འབད་མི་ཚུ་གིས་ཕྲང་ཕྲང་ས་ར་སྣུམ་འཁོར་ཆེ་བ་དང་འཕྲུལ་ཆས་སྦོམ་ཚུ་བཏང་དོ་ཡོད་རུང་དུས་ཅི་ལས་འགོ་བཙུགས་ཏེ་ཐབས་ལམ་སོ་སོ་བཏོན་ཏེ་ཡོདཔ་སྦེ་བཤད་ཅི། ཏེ་ཐབས་ལམ་དེ་སྦེ་བཏོན་མི་དེ་གིས་འགྲོ་སོང་ཚུ་ཡང་ཧ་ལམ་ཅིག་གིས་ར་མར་ཕབ་འབད་ཚུགས་ཏེ་ཡོདཔ་མ་ཚད་སྦྱོང་བརྡར་འབད་མི་ཚུ་ལུ་ཉེན་སྲུང་ཡང་ཡོདཔ་ཨིན་མས། འཕྲུལ་ཆས་དང་སྣུམ་འཁོར་ཆེ་བ་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་འབད་མི་ཤོ་ཐེངས་དང་པའི་ནང་སྦྱོང་བརྡར་པ་44ཡོད་མི་གི་གྲས་ལས་སྐྱེས་ལོ་23ལང་མི་ཀི་ལི་དབང་ཕྱུག་ཨིན་མས། མ་གཞི་ཀི་ལི་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་རུང་ཡང་ཁོ་ར་སྣུམ་འཁོར་ཆེ་བ་བཏང་ནི་དང་འདོད་སྦོམ་ཡོད་མི་ཅིག་ཨིན་མས། ལོ་18དེ་ཅིག་ལས་འདི་སྤྲོ་བ་ཅིག་འོང་ཡི་ལགས་ཟེར། ཨ་ནི་ག་རི་སྦོམ་བཏང་ནི་གི་ལགས། ཏེ་ཨ་ནི་བཟུམ་གཞུང་གིས་གོ་སྐབས་གནངམ་ད་ཏེ་སློབ་རིམ་12ཚར་བའི་ཀོ་ལེཇ་ཅིག་མ་ཐོབ་ལགས། ཏེ་དེ་ལས་ནཱ་ལུ་ཨ་ནི་བཟུམ་གཞུང་གིས་རིན་མེད་སྟོང་པ་སྦེ་གོ་སྐབས་གནངམ་ད་གོ་སྐབས་ལེན་དགོ་པས་མནོ་སྦེ་འཛུལ་ཡི་ལགས། སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་གི་ལགས། ཏེ་སྤེལ་ཁང་དང་འཁྲིལཝ་ད་འཕྲུལ་ཆས་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་གྱི་ལས་རིམ་འགོ་བཙུགས་མི་དེ་གིས་འགྲོ་སོང་མར་ཕབ་འབད་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་ས་སྣུམ་བླུག་ནི་གི་དོན་ལས་བདུན་ཕྲག་རེ་ནང་སྣུམ་འཁོར་ཆེ་བ་ཚུ་ལུ་དངུལ་ཀྲམ་10000དང་ས་བརྐོ་ནི་གི་འཕྲུལ་ཆས་ཚུ་ལུ་འགྲོ་སོང་དངུལ་ཀྲམ་40000དེ་རེ་བཏང་དགོཔ་ཐོན་ཏེ་འདུག། ད་ང་བཅས་ར་ལེགས་ཤོམ་སྦེ་དཔེ་ཅིག་སྟོན་དགོ་པ་ཅིན་ཧེ་མ་ར་ད་རུང་ཕྱི་རྒྱལ་ཁབ་ནང་འབད་བ་ཅིན་VR ལོ་AR ཚུ་ལེ་ཤ་ཡོད་ཟེར་འབདན་འདུག་ལགས། ཏེ་དེ་འདི་ང་བཅས་མ་དངུལ་གྱི་གྲོགས་རམ་གྱིས་འབད་མི་ཚུ་འདུག་འོང་ཟེར། ཏེ་འབད་ཚུགས་མི་ཅིག་འབད་གེ་མེན་ན་ཟེར་ཏེ་ཨ་ནི་སིམ་ལེ་ཊར་གྱི་འདི་ད་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་སིམ་ལེ་ཊར་འདི་ནཱ་བཙུགས་ཞིནམ་ལས་འདི་ཏེ་གནམ་མེད་ས་མེད་ཨ་ལུ་ཚུ་གི་སྤྲོ་བ་ལེན་ཐངས་ཡང་གཞན་དང་མ་འདྲཝ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་སིམ་ལེ་ཊར་མཐོངམ་ཅིག་ར་ཏེ་ག་ཅི་ཨིན་ན་ཅིག་གཞན་དང་མ་འདྲཝ་སྦེ་ར་ཅ་ལ་གསརཔ་ཅིག་མཐོང་དོ་བཟུམ་ཅིག་སྦེ་སྤྲོ་བ་ལེན་ཐངས་བལྟཝ་ད་ར་ཏེ་ཁོང་ཨ་ནཱ་མངམ་སྤྲོ་བ་ལེན་མི་ག་ལས་ཀླད་པ་ལུ་དཔེ་ཅིག་སྟོན་ནི་ཡང་འཇམ་མས་པ་ལགས། ད་མ་ཕྲང་ཕྲང་ས་རི་ཡལ་ཕིལཌ་ནང་འབད་བ་ཅིན་ག་རི་ནང་འཛུལཝ་ད་ཡང་འགོ་དང་པ་ནང་འདི་ང་བཅས་འདྲོག་དོ་བཟུམ་ཡང་འབདཝ་མས་ཟེར། ཏེ་ད་སིམ་ལེ་ཊར་ནང་ཊེ་ནིང་འབད་འབད་དེ་མ་རི་ཡལ་ཕིལཌ་བཏངམ་ད་ལུ་ཨ་ཙི་གནམ་མེད་ས་མེད་འདྲོག་ཡི། ཏེ་ཀོན་ཕི་ཌེནསི་ཨ་ཙི་ཐོབ་པས། དེ་བཟུམ་སྦེ་ར་སི་ཊི་ཡ་རིང་བེ་ལེནསི་ད་ང་བཅས་ཀྱིས་ཏེ་ཧེ་མ་ལས་སིམ་ལེ་ཊར་ནང་ཨོལ་རེ་ཌི་ལྷབ་ནི་དེ་གིས་ཏེ་ཨ་ཙི་འཇམ་མས་ཟེར། ད་རུང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་ཐབས་ལམ་འདི་གིས་གོང་མཐོ་དྲགས་སྦེ་ཡོད་པའི་འཕྲུལ་ཆས་ཚུ་མེདཔ་ཐལ་འོང་མནོ་བའི་ཚ་གྱང་ག་ནི་ཡང་མེད་པར་ལྷབ་སྦྱང་འབད་ཚུགས་པས་ཟེར་ཨིན་མས། ནཱ་ལུ་ལྷོད་ཞིནམ་ལས་འདི་རང་སློབ་དཔོན་ཚུ་དང་འབྲེལ་བ་འཐབ་སྟེ་ཨ་ནི་བཟུམ་ཁོང་གིས་བསླབ་བྱ་ཚུ་བྱིནམ་ད་འདི་མ་འོངས་པ་ནང་ང་བཅས་ར་རྒྱལ་ཁབ་ཀྱི་དོན་ལུ་དེ་ཡོདཔ་ལེགས་ཤོམ་ཅིག་ལགས། ཆང་མ་འཐུང་རྙོག་འཛིང་མ་ཟ་ཨ་ནི་བཟུམ་ཅིག་འབད་ཚུགས་མནོ་བའི་གི་སེམས་ཤུགས་ཅིག་འདི་རང་ལུ་འོངམ་མས་ལགས། སློབ་དཔོན་ཚུ་གིས་བསླབ་བྱ་ཚུ་བྱིན། དེ་ལས་ཨ་ནི་བཟུམ་ག་རི་གི་སྐོར་ལས་ཚུ་ལྷབ་ཞིནམ་ལས་མ་འོངས་པ་ང་གིས་རྒྱལ་ཁབ་ལུ་ཕྱག་ཞུ་ཟེར་རུང་ཆང་མ་འཐུང་རྙོག་འཛིང་མ་འཐུང་པར་ག་རི་ཅིག་ལེགས་ཤོམ་སྦེ་བཏང་རྒྱལ་ཁབ་ལུ་ཕྱག་ཞུ་ཚུགས་ནི་མས་ཟེར་མནོཝ་མས་ལགས། ཧེ་མ་བཏང་བཏངམ་ར་མེད་མི་ཚུ་གི་དོན་ལུ་འབད་བ་ཅིན་འདི་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་སྣུམ་འཁོར་ཐུག་རྐྱེན་ཚུ་ཨ་ཙི་ཉུང་དྲགས་སྦེ་འགྱོ་ནི་མས་ལགས། ཏེ་སྣུམ་འཁོར་ཐུག་རྐྱེན་བྱུངམ་ད་ར་གཞུང་ལུ་དཀའ་ངལ་ཕོགཔ་མས་ལགས། འདི་ཚུ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན། ཧེ་མ་གི་འདི་ཌའི་རེཀཊ་ཕར་ཨ་ནི་མེ་ཤིན་ནང་འབད་བའི་སྒང་ལས་ཨ་ཙི་ཅིག་ཨ་ནི་ལྷབ་སྟེ་ཨ་ཙི་ཅིག་མ་བདེ་ཁག་ཁ་འབད་ནི་མས་སྨོ་ལགས། ཨ་ནི་འབདཝ་ད་ཏེ་ཅ་ལ་འདི་ཚུ་ཨ་ནི་ཀྲམ་ཀྲུམ་འབད་ནི་དང་དེ་ལས་ཨ་ནི་བཟུམ་ལས་ཨ་ཙི་ཅིག་ཨ་ནི་ལེགས་སུ་འགྱོ་ནི་མས་ལགས། ང་གིས་འབད་བ་ཅིན། ད་རེས་སྣུམ་འཁོར་ཆེ་བ་བཏང་ནི་གི་སྦྱོང་བརྡར་འབད་མི་26་དང་ས་བརྐོ་ནི་འཕྲུལ་ཆས་བཏང་ནི་གི་སྦྱོང་བརྡར་འབད་མི་18་ཡོདཔ་ད་སྦྱོང་བརྡར་འདི་ཡང་ཟླཝ་གསུམ་གྱི་རིང་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་སྦྱོང་བརྡར་འདི་དུས་ཅི་སྤྱི་ཟླ་11་པའི་ནང་མཇུག་བསྡུ་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་གཡོགཔ་བགྲེསཔ་ཅིག་གིས་ཏེ་ཐབས་ལམ་མ་འདྲཝ་ཅིག་སྟོན་ཏེ་ཡོདཔ་ད་དེ་ཏེ་ཁོ་གིས་ཁོ་རའི་The Happiness Farm ཟེར་མི་ཤིང་འབྲས་ཀྱི་ལྡུམ་ར་ནང་ལས་ཤིང་འབྲས་ཀྱི་ཤིང་ཚུ་གླ་ཁར་བྱིན་དོ་ཡོདཔ་ཨིན་པས། དེ་གི་དོན་ལུ་ཏེ་ཤིང་འབྲས་དགོ་མི་ཚུ་གིས་འཐུས་སྤྲོད་དེ་འཐུས་མི་སྦེ་འཛུལ་དགོ་ནི་ཨིནམ་ད་དེ་གི་ཤུལ་ལས་ཏེ་ཤིང་འབྲས་ཀྱི་རྡོག་མ་ཚུ་འཐུས་མི་ཆ་ཁྱབ་ལུ་ཐོབ་ཚུགས་པའི་ལས་རིམ་ཅིག་ཨིན་པས། ཏེ་ལས་རིམ་འདི་ལས་བརྟེན་ཏེ་ཏི་རུ་ཡོད་རུང་ས་གཞི་དང་དུས་ཚོད་མེད་པར་ལཱ་འབད་མ་ཚུགས་མི་ཚུ་ལུ་རང་བཞིན་གྱིས་ཤིང་འབྲས་ཚུ་སྤྱོད་ནི་གི་གོ་སྐབས་ཐོབ་ཟེར་བཤད་ཅི། བཀྲ་ཤིས་སྒང་ལས་རྡོ་རྗེ་གིས་ཧ་ལམ་ལོ་ངོ་20་དེ་ཅིག་གི་རིང་སྤྱི་གཡོགཔ་སྦེ་ལཱ་འབད་བའི་ཤུལ་ན་ཧིང་ལཱ་གཡོག་ནང་ལས་དགོངསམ་ཞུ་སྟེ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ད་རེས་ཁོ་གིས་ཤིང་འབྲས་ཀྱི་འཐུས་མི་སྦེ་འཛུལ་མི་ཚུ་དུས་ཅི་ལས་ཐོ་བཀོད་འབད་ནི་འགོ་བཙུགས་ནུག། ཏེ་ཁོ་གིས་ཤིང་འབྲས་ཚུ་ཨེ་པཱལ་དང་ཇ་པཱན་གྱི་ལི་དེ་ལས་རྟ་མགོ་ཚུ་རྒྱ་ཆེཝ་སྦེ་བཙུགས་ཏེ་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ན་གཞོན་ཚུ་ལུ་སོ་ནམ་དང་འབྲེལ་བའི་ལཱ་འབད་ནི་ནང་སེམས་ཤུགས་བྱིན་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དགོཔ་ཁག་ཆེ་ཟེར་ཨིན་མས། ཤིང་ཐོག་བཟའ་ནི་གི་ལཱ་འབད་ནི་གི་སྤྲོ་བ་ཡོད་རུང་དུས་ཚོད་མིན་འདུག། ཏི་རུ་ཡོད་རུང་དུས་ཚོད་མིན་འདུག། ལ་ལུ་ཚུ་ལ་ལུ་ས་མིན་འདུག། ཨ་ནི་བཟུམ་མའི་གི་མི་རྒྱགས་ཚད་འདུག་པ་ལགས། ད་ཨ་ནི་བཟུམ་ལུ་གོ་སྐབས་མ་འདྲཝ་ཅིག་ཁྱད་ཆོས་བཟང་པོ་མས། ཏེ་ཨ་ནི་ཅིག་ཁོང་ལུ་བྱིན་ད་པ་ཅིན་ཤིང་འདི་ཁོང་ལུ་སྤྲོད། ཤིང་ཐོག་འདི་ཁོ་ར་བྱིན། ཏེ་རང་དགོ་མི་ཏི་རུ་འདི་ཐོབ། ཨ་ནི་ཏི་རུ་འདི་ནཱ་ལཱ་འབདཝ་ད་ལུ་སོ་ནམ་ནང་ལུ་བཏང་ཚུགས་ནི་གི་ལས་རིམ་མ་འདྲཝ་ཅིག་འདུག། ད་རེས་ལས་རིམ་འདི་ནང་འཐུས་མི་15་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་འབྲུགཔ་གཅིག་མ་གཏོགས་གཞན་མི་ག་ར་ཕྱི་ཁ་ལས་ཨིན་མས། ཨེ་པཱལ་ནི་འདི་ཡང་ང་བཅས་བདག་འཛིན་འབད་མི་དགོ་པས་ལགས། བདག་འཛིན་ག་ར་ཁོང་ར་གིས་འབདཝ་མས་ལགས། ང་བཅས་ཀྱི་ལཱ་འདི་ནཱ་འོང་ད་ཁ་ཙ་ཁ་ཉིནམ་ང་ཟླཝ་གཅིག་གི་ཧེ་མ་ནཱ་འོང་སྦེ་ཏེ་ང་གིས་འཐུས་མི་སྦེ་འཛུལ་སྦེ་ཐོ་བཀོད་གནང་སྦེ་འགྱོ་ཡི། ཏེ་ད་རིས་འབདཝ་ད་ངེ་གི་ཨེ་པཱལ་ཨ་ནི་པི་ཡརསི་འདི་ལི་འདི་ལེགས་ཤོམ་སྦེ་སོར་སོ་ནུག་ལགས། ཏེ་ཨ་ནི་ད་རིས་བཏོག་པར་འོང་ཡི་ཟེར་ཞུ་ནི་ལགས་ང་བཅས། ཏེ་ཕྱི་ཁ་ལས་འཐུས་མི་སྦེ་འཛུལ་མི་ཚུ་གིས་ཤིང་འབྲས་ཚུ་ཆོས་སྡེ་གྲྭ་ཚང་དང་གཞན་མི་ལས་ཚོགས་ཚུ་ནང་ཞབས་ཏོག་སྦེ་ཕུལ་ནི་སྦེ་འདུག། དེ་དང་གཅིག་ཁར་ཁོ་གིས་ཤིང་འབྲས་ཚུ་འཐུས་མི་ཚུ་གིས་མ་དོ་བར་འབྲུག་བཟའ་སྤྱོད་ལས་འཛིན་ལུ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རིས་དར་དཀར་དཔལ་ལ་ལུ་ཏེ་དར་དཀར་ཡུ་ནའི་ཊེཌ་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནུག། དེ་ཁར་ཏེ་གོལ་གསུམ་དང་གཅིག་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་གིས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་གནངས་ཚེ་ཕུན་ཚོགས་གླིང་ལུ་ཕུན་ཚོགས་གླིང་ཧི་རོསི་ཨེཕ་སི་དང་སྤ་རོ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ལུ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་རྒས་ནད་ཡོད་མི་ཚུ་གིས་ཏེ་རྒྱལ་ཁབ་ནང་འཁོད་ལུ་ར་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་པས། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཏེ་སྣུམ་འཁོར་ཆེ་བ་དང་ས་བརྐོ་ནི་འཕྲུལ་ཆས་བཏང་ནི་གི་སློབ་སྦྱོང་འདི་ལེགས་ཤོམ་སྦེ་བྱིན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནི་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་ས་གི་ལྟ་བཤལ་ལས་སྡེ་ཉམས་མྱོང་དང་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་48སྦེ་སྤྱི་ཟླ་དགུ་པའི་སྤྱི་ཚེས་20ལས་25འི་ནང་འཁོད་གནས་སྐོར་འཁྱིད་ནི་ཨིནམ་མ་ཚད་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་དང་དུས་ཚོད་ལེ་ཤ་སྦེ་མ་ཐོབ་མི་ཚུ་གི་དོན་ལུ་གནས་སྐོར་གྱི་ལས་རིམ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཧོ་ཊེལ་ནང་ལུ་སྦེ་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1761591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་འདི་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། ལགས། འདི་དང་ལྷག་པའི་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར། ལགས། ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚུལ་སྦེ་ཐོགས་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཨིན་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱེད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱེད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱེད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་བ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལང་སྟེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་ལི་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རེས་ང་བཅས་ནཱ་ཏེ་ལས་རིམ་ཅིག་བཟོ་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རེས་ཏེ་འོ་ཕྱི་ཁ་ལས་ཡང་ཏེ་ད་རེས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རེས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རེས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རེས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རེས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རེས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཇི་འབད་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གི་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་དེ་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་ལྟ་བར་འོངམ་ཅིག། ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ལྟ་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔཊ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔཊ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་ འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་པས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གིས་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གིས་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོཊལ་པོརོ་ཌག་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱམ་ནང་འོང་པ་ཅིན་སྡོད་ནི་འདུག། ཕཱམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་མ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གིས་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད། ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། ཏེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབདན་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་ར་གི་གཟའ་སྐར་ཨ་ནི་གི་ཉིམ་ལེགས་ཤོམ་ཨིན་ན་བཙོགཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད་དུས་ཚོད་བལྟ་སྡོད་ཉིམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་ལྔ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་བཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་དི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་དང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ད་ཚི་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅི། ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་ སི་མཱཊ་ཕོན་གྱི་ཡུས་ཌིཔ་ཨི་རི་གེ་ཤཱན་ཌྲོན་ཡུས་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ་མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སྲིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་སྐྱབས་གནས་རི་བོའི་སྡོང་པོ་མི་དབང་མངའ་གསོལ་ཅན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་མི་རྒྱལ་རབས་ཅན་གྱི་རྒྱལ་སྲུང་ལས་རིམ་འགོ་བཙུགས་གནང་མི་དང་འབྲེལ་གཟིམ་སྦྲ་ཨོ་ཊོ་མོ་བཱའིལ་གྱི་བཟའ་ཚང་ཡོངས་ཀྱིས་ལྷག་བསམ་དཀར་པོའི་སྒོ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ལྷག་པར་དུ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་ཡོན་ཏན་དང་ཉམས་མྱོང་ཚུ་ཐོབ། རིག་རྩལ་དང་ལྕོགས་གྲུབ་གོང་འཕེལ་བཏང་སྟེ་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་ཚད་མེད་འབྱུང་ཚུགས་པའི་རེ་བ་དང་སྨོན་ལམ་ཡོད་ཟེར་ཨིན་མས། ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་སྤྱི་གཙུག་འབུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་མི་ཁྱད་དུ་འཕགས་པའི་རྒྱལ་སྲུང་གི་ལས་རིམ་འགོ་བཙུགས་གནང་མི་ལུ་འབྲུག་མི་ཡོངས་ཀྱི་ཁ་ཐུག་ལས་དང་ལྷག་པར་དུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་དུས་ནམ་ཡང་བརྗེད་པ་ཕངས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་དཔལ་ལྡན་འབྲུག་པའི་ཁྱད་ཆོས་བཟང་པོ་ཐ་དང་དམ་ཚིག་ལས་དང་རྒྱུ་འབྲས་བྱ་བ་སྤྱོད་ལམ་ཚུ་ཡང་དག་བཏང་སྟེ་འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ་དམ་ཚིག་འགྱུར་བ་མེད་པ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འགྲུབ། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨའུ། ད་རིས་འདི་ཨོམ་ནི་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོར་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་གུ་ཨིན་མས། ཨ་ཙི་ཀོ་ཨེ། མེ་བལྟ་གེ་སི། མི་ཅི། ད་སླབ་ཤིག། ད་མི་ཅི་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེཊ་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDD་གི་ཁ་ཐུག་ལས་ཨེ་ཇུ་ཀེཊ་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་སྒང་ཨིན། ང་གིས་ཏེ་ཨ་ནི་MMS་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་MMS ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། MMS སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་MMS འདི་ལོག་ཐབས་ཀྱིས་དྲགཔ་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྡོད་ཡི་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་MMS གི་བཀའ་དྲིན་ལས་ཨིན་ཏེ། MMS སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་20ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་MMS སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་MMS སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། MMS སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ལུ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་ཏེ་གྱི་ནད་ཡོད་མི་ཚུ་གིས་རྒྱལ་ཁབ་ནང་འཁོད་ལུ་ར་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་མས། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་གི་སྦྱོང་བརྡར་སྤེལ་ཁང་གིས་སྣུམ་འཁོར་ཆེ་བ་དང་ས་བརྐོ་ནི་གི་འཕྲུལ་ཆས་བཏང་ནི་གི་སློབ་སྦྱོང་འདི་ལེགས་ཤོམ་སྦེ་བྱིན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ཏེ་དམིགས་བསལ་ཟུར་གསོ་འགག་སྡེ་ལྟེ་བ་ནང་ལུ་ཏེ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ཏེ་ཉིནམ་10གྱི་སྦྱོང་བརྡར་ལས་རིམ་འདི་ནང་སྐྱེས་ལོ་55ལས་75གི་བར་ན་འབད་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། མི་རྒན་ཤོས་ཚུ་གི་དོན་ལས་ཉིནམ་10གྱི་བདེ་སྲུང་སྦྱོང་བརྡར་འདི་སྤྱི་ཟླ་འདི་གི་སྤྱི་ཚེས་1ལས་འགོ་བཙུགས་ནུག། བདེ་སྲུང་གི་སྦྱོང་བརྡར་ཤོ་ཐེངས་66པ་འདི་ཡང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགོ་འདྲེན་འཐབ་དོ་ཡོད་མི་བདེ་སྲུང་གི་སྦྱོང་བརྡར་ཤོ་ཐེངས་65པ་དང་དུས་མཉམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དམིགས་བསལ་གྱི་སྦྱོང་བརྡར་འདི་ནང་ཕོ་སྐྱེས་84དང་ཨམ་སྲུ་13བརྩིས་ཏེ་བསྡོམས་ཀྱིས་མི་97གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་སྲུང་གི་ཡིག་ཚང་ལྟེ་བ་དང་འཁྲིལཝ་ད་ལས་རིམ་འདི་ཡང་བདེ་སྲུང་གི་ཞབས་ཏོག་ལུ་ཕན་བཏགས་དགོ་མནོ་མི་མི་རྒན་ཤོས་ཚུ་ལས་ཞུ་བ་ལྷོད་མི་དང་བསྟུན་བརྩམས་ཅི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་ལྟེ་བ་ཁག་ཚུ་ནང་གཟིགས་སྐོར་གནང་མི་དང་བསྟུན་བཀྲ་ཤིས་དགའ་ཚལ་ལུ་ཡང་གཟིགས་ཞིབ་གནང་ནུག། ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་རྫོང་ཁག་གི་འགོ་དཔོན་ཚུ་དང་བདེ་སྲུང་གི་སྦྱོང་བརྡར་ཤོ་ཐེངས་65པ་འབད་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་ཏེ་དམིགས་བསལ་གྱི་ཚོགས་ཐེངས་ལས་རིམ་ཅིག་འགོ་འདྲེན་འཐབ་མི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཏེ་གསུང་བཤད་ཅིག་གནང་ནུག། ཏེ་བློན་ཆེན་གྱིས་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་ཚུ་གསུང་གནང་བའི་ཁར་ཐའི་ལེནཌ་གྱི་ཚོང་པ་དང་མ་རྩ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ མ་རྩ་བཙུགས་ནི་གི་གོ་སྐབས་ཡོད་ཟེར་གསུངས་ནུག། ད་རུང་ལས་རིམ་འདི་གིས་འབྲུག་དང་ཐའི་ལེནཌ་གྱི་ཚོང་པ་ཚུ་གི་བར་ན་མཉམ་འབྲེལ་གྱི་ཚོང་ལཱ་འབད་ནི་གི་དོན་ལུ་ངོ་ཤེས་འདྲིས་ཤེས་བཟོ་ནི་དང་ཏེ་བསྟུན་གྲོས་འབད་ནི་གི་གོ་སྐབས་ཡང་ཐོབ་ཡོདཔ་ཨིན་མས། ཏེ་བེང་ཀོག་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་Family Business Exponential དང་དེ་ལས་Chao Phraya Abhayraj Foundation ཟེར་མི་ལས་སྡེ་ཚུ་དང་འགོ་འདྲེན་འཐབ་མི་གི་ལས་རིམ་དེ་ནང་ལུ་ཐའི་ལེནཌ་གྱི་ཚོང་པ་དང་ཆེ་མཐོའི་འགོ་དཔོན་ཚུ་ཏེ་དེ་ལས་འབྲུག་གི་ཧོངས་ལས་དཔལ་འབྱོར་གོང་འཕེལ་བཀོད་ཚོགས་ཀྱི་འཐུས་མི་དང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཏེ་ལས་བྱེད་སྡེ་ཚན་གྱི་འཐུས་མི་བརྩིས་ཏེ་སྦེ་མི་250དེ་ཅིག་གིས་གྲལ་ཁར་གཏོགས་ནུག། ད་རིས་འབྲུག་ལུ་ཏེ་རྒྱ་གར་གྱི་སྐུ་ཚབ་སུ་དར་ཀར་ཏཱ་ལའི་ལགས་ཀྱིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གཉིས་པའི་གི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གྱི་དངུལ་ཤོག་འདི་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་གདུང་རྒྱལ་ལུ་རྩིས་སྤྲོད་ནུག། ཏེ་ལྷན་ཁག་གི་མི་སྡེ་བརྡ་བརྒྱུད་ཕེསི་བུཀ་གི་ནང་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་གིས་རྒྱ་གར་གཞུང་ལུ་ཏེ་མ་དངུལ་གནང་མི་ལུ་འབྲུག་གཞུང་གི་ཧོངས་ལས་བཀའ་དྲིན་དགའ་ཚོར་ཡོད་ཟེར་བཀོད་ནུག། ཏེ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་རིམ་འདི་དུས་ཅི་སྤྱི་ཟླ་ལྔ་པའི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་གནང་ཡོདཔ་ཨིན། ཏེ་ལས་རིམ་འདི་ཡང་ནད་ཡམས་ལུ་བརྟེན་རྒྱལ་ཁབ་ཀྱི་དཔལ་འབྱོར་གུ་བྱེམ་ཕོག་སྟེ་ཡོད་མི་ཚུ་ལོག་སྒྲིང་སྒྲིང་བཟོ་ནི་གི་རྩིས་རྐྱབ་སྟེ་ཨིན་མས། གནམ་གཤིས་འགྱུར་བ་དང་ས་ཆ་ལག་ལེན་འཐབ་ཐངས་ཏེ་དེ་ལས་མཐའ་འཁོར་ཉམས་འགྱོ་མི་ལུ་བརྟེན་ཏེ་ས་གནས་མང་ཤོས་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ཡོདཔ་མ་ཚད་ཡུལ་མི་ཚུ་ཡང་སྤུས་ཚད་ཉམས་ཏེ་ཡོདཔ་ཨིན་པས། ཏེ་གྲོང་གསེབ་ཚུ་གི་འཚོ་བ་དང་འཕྲོད་བསྟེན་ཚུ་བྱུང་ཆུ་ཚུ་ལུ་ཏེ་བརྟེན་ཏེ་སྡོད་དོ་ཡོདཔ་ལས་ཏཱ་ར་ཡ་ན་གཞི་ཚོགས་ཀྱིས་མི་སྡེ་ཚུ་ལུ་རྒྱབ་སྐྱོར་འབད་ནི་འགོ་བཙུགས་ནུག། ཏེ་ཁག་ཆེ་བའི་ཆུའི་རྐ་ཚུ་ཧེ་མ་ག་ཨིནམ་སྦེ་བཟོ་ནི་གི་དོན་ལུ་ཨིན་པས། ཏེ་དེ་བཟུམ་མའི་ལས་རིམ་ཅིག་ཐིམ་ཕུག་ཀེམ་སྒང་གཡུས་ཚན་གྱི་ནང་ལུ་འགོ་འདྲེན་འཐབ་མི་དེ་གིས་ཁྱིམ་གུང་པ་40ལྷགཔ་ཅིག་ལུ་ཕན་ཐོགས་ཏེ་འདུག། རྒྱལ་ས་ལས་དུས་ཡུན་ཆུ་ཚོད་1དེ་ཅིག་སྣུམ་འཁོར་ནང་འགྱོཝ་ད་མི་དབང་རྒེད་འོག་ཀེམ་སྒང་གཡུས་ཚན་ནང་ལྷོད་དོ་ཡོདཔ་ད་གཡུས་དེ་ནང་ཆུའི་དཀའ་ངལ་ཐོན་ཏེ་འཕྲལ་འཕྲལ་ར་ཆུ་དང་འབྲེལ་བའི་ནད་གཞི་ཚུ་ཡང་ཐོབ་སྡོད་ནུག། ཧེ་མ་འབད་བ་ཅིན་ང་བཅས་ཆུ་གི་རྐ་འདི་ཚུ་ཡང་ཧིང་སངས་ས་ཅིག་མེད་ལགས། ཏེ་དང་པ་ཚུ་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཆུ་ཡང་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འགྱོ། དེ་ལས་གནམ་བྱཱར་ཆརཔ་རྐྱབ་ད་ལུ་ཆུ་ག་ར་ཧུ་མ་ལོང་། ཏེ་དེ་ལས་གནམ་དགུན་ཟེརཝ་ད་ལུ་ཆུ་ག་ར་སྐམ་འགྱོ། དེ་ལས་རི་དྭགས་སེམས་ཅན་འདྲ་མིན་སྣ་ཚོགས་ཀྱིས་སྦེ་གནོད་པ་རྐྱབ། ཨ་ནི་སྦེ་ང་བཅས་གནམ་མེད་ས་མེད་གཡུས་ཁ་ལུ་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཏཱ་ར་ཡ་ན་གཞི་ཚོགས་ཀྱིས་ཆུའི་ཉེན་སྲུང་ལས་འགུལ་ལས་བརྟེན་གཡུས་དེ་ནང་ཆུའི་དཀའ་ངལ་ཡོད་མི་དེ་སེལ་ཚུགས་ཏེ་ཡོདཔ་ཨིན་མས། ད་རེས་ཆུ་མཛོད་ཁང་གསརཔ་ཚུ་རྐྱབ་སྟེ་ཡོདཔ་མ་ཚད་བཀྲམ་སྤེལ་གྱི་ལམ་ལུགས་ཚུ་ཡང་སྤུས་ཚད་སྦེ་བཟོ་སྟེ་འདུག། ལས་འགུལ་དེ་གིས་གཡུས་དེ་ནང་ཡུན་བརྟན་དང་གཙང་ཏོག་ཏོ་ཡོད་པའི་ཆུ་བཀྲམ་ནིའི་དོན་ལུ་རང་བཞིན་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་ནུག། ང་ཡང་སྤྱི་འོག་ཚོགས་པ་སྦེ་ད་ཡོདཔ་ཅིག་ལོ་ངོ་15དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ལོ་ངོ་15དེ་ཅིག་ཡར་སོ་རུང་ཨ་ནི་བཟུམ་མའི་གི་འཆར་གཞི་དང་འདི་ཚུ་བརྩམ་ད་ལུ་བརྩམ་ཐངས་འབད་ཐངས་ཕུགས་ལུ་བརྟན་ཐངས་ཏེ་ཨ་ནི་འདི་ད་ལྟོ་ཚུན་ཚོད་ཀྱི་འདི་ང་བཅས་ཀྱིས་ཧ་ཅིག་མ་གོ་ཡི་ཟེར་ཞུ་ནི་ལགས། ཏེ་ས་གོ་འདི་ཚུ་ནང་ཕར་ཤིང་ཡོད་ཤིང་ར་བརྡབ་རྡོ་ཡོད་རྡོ་ར་སྤོ་ནི་མེན་པར་རང་བཞིན་གྱི་ཐོག་ལས་སྦེ་མ་བཏུབ་བཏུབ་སྦེ་ད་ལྟོ་ག་ཨིནམ་སྦེ་བཞག་དགོ་པས་ལགས། དེ་ལས་བརྟེན་ཏེ་གིས་སྦེ་ད་ཨ་ནི་ཆུ་འདི་ད་ལྟོ་ས་གོ་ག་ལས་ཐོན་དོ་ག་ཨ་ནི་ལས་བརྟེན་ཏེ་གིས་སྦེ་ག་ཏེ་གི་ས་གོ་ཧོང་ལུ་ཤིང་དཀྲོག་པ་ཅིན་ཆུ་འདི་སྐམ་ནི་གི་ཉེན་ཁ་ཡོད་གོ། ག་ཏེ་ས་གོ་ནང་ལུ་རྡོ་སྤོ་བ་ཅིན་ཏེ་ཆུ་འདི་སྐམ་ནི་གི་ཉེན་ཁ་ཡོད་གོ། ད་ཨ་ནི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་རྐྱབ་འབད་ནི་འདི་གིས་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི་ཧ་ལས་ཅི་ཟེར་ཞུ་ནི་ལགས། ད་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་འཐུང་ཆུ་མ་ལོང་ལོངམ་སྦེ་ཧིང་སངས་ས་སྦེ་ཡར་ལས་མར་ཨ་ནི་སྦེ་བཏོན་སྦེ་སྦེ་ད་ཆུ་པའིཔ་གསརཔ་བཙུགས། ཊང་ཀི་ཚུ་ཡང་ག་ར་ཉམས་བཅོས་འབད་གསརཔ་ཐོབ་ས་གསརཔ་རྐྱབ་སྦེ་ཏེ་དཀའ་ངལ་འདི་ང་བཅས་མི་སེར་ག་ར་ཆུ་མ་ལོང་ལོངམ་སྦེ་ཐོབ་ནི་གི་དཀའ་ངལ་འདི་སེལ་ཚུགསཔ་ཅིག་ཡོད་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ཆུའི་ཀ་ཁ་ལུ་ཡང་ཨ་ནི་ཨམ་སྲུ་འདི་ཚུ་འགྱོ་ནི་ར་མེད་ལགས། ང་བཅས་ཆུ་གི་ཆུ་བསུབ་ཟེར་ཡོད་པ་ལགས། ཆུ་བསུབ་ཀྱིས་འབད་འོང་ཁོ་གིས་བཅའ་འོང་ཟེར་ཨ་ནི་སྦེ་ཁོ་ལུ་སླབ་སྦེ་དེ་ལས་ང་བཅས་ཀྱིས་ནཱ་ཨ་ནི་བདག་མེད་སྦེ་བཞག་ནི་ཡོད་ལགས། ཆུ་གི་ཀ་འབད་རུང་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ཨམ་སྲུ་འདི་ཚུ་གིས་སྦེ་ཨ་ནི་ནད་གཞི་འདི་ཚུ་བཀག་ནི་གི་དོན་ལུ་ང་བཅས་ར་ཆུ་གི་ཀ་ཡང་མ་བཏུབ་བཏུབ་སྦེ་ཧིང་སངས་ས་སྦེ་བཟོ། ཏེ་ཆུ་ཡང་ང་བཅས་ར་ཨ་ནི་རང་བཞིན་དང་འབྲེལ་བའི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་བཙུགས། དེ་ལས་ཨིང་སྐད་ནང་འབད་བ་ཅིན་water based, nature based solution ཟེར་སྨོ་ལགས། ཨ་ནི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་སྦེ་ང་བཅས་ར་ལག་ལེན་འཐབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གཡུས་ཚན་འདི་གི་དོན་ལུ་ཆུ་མཛོད་ཚུ་ཡོད་དེ་འབད་རུང་དེ་ཚུ་བདག་འཛིན་ལེགས་ཤོམ་སྦེ་འཐབ་མ་ཚུགསཔ་ཨིན་མས། ད་ཆུ་གི་ཀ་འདི་ཏེ་ག་དེ་སྦེ་བདག་འཛིན་འཐབ་ནི་ཨིན་ན་དེ་ཚུ་ཡང་ང་བཅས་ཀྱིས་གནམ་མེད་ས་མེད་ཧ་གོ་ཡི་རིག་པ་གསརཔ་ཐོབ་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཆུ་འདི་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ཀྱིས་ད་ནཱ་ལས་མར་ཏེ་ཆུ་གསརཔ་ཅིག་བཏོན་དགོ་ནི་མས་ཟེར་ཏེ་ནཱ་གསར་དང་ང་བཅས་བསྟུན་གྲོས་རྐྱབ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རུང་བྱེ་བ་བཞི་ཆུ་ཀ་ག་དེ་སྦེ་བརྟན་ཏོག་ཏོ་ག་དེ་སྦེ་སྡོད་བཏུབ་ག་ཟེར་ཏེ་རུང་དེ་ཞིབ་འཚོལ་མ་བཏུབ་སྦེ་རྐྱབ། ཏེ་ས་གནས་ཀྱི་མི་ཚུ་ལུ་རང་བཞིན་གྱི་ཐབས་ལམ་བཏོན་དགོ་པའི་སྐོར་ལས་སྦྱོང་བརྡར་བྱིན་ཡོདཔ་མ་ཚད་ལཱ་ཚུ་ཡང་མང་ཤོས་ཅིག་ར་འབད་ཡོདཔ་ཨིན་མས། དེ་ཡང་ཆུ་མཛོད་རྐྱབ་ནི་དང་ཆུ་བཙག་ནི་གི་དོན་ལས་རྩི་ས་གི་ཚབ་མང་སུ་ཅིག་ཤིང་དང་རྡོ་དེ་ལས་པགས་ཤིང་ཚུ་ལག་ལེན་འཐབ་ནུག། ང་བཅས་ཀྱིས་ནཱ་ཝ་གསུམ་བཟོ་སྟེ་ཏེ་གཅིག་ནང་ལུ་ཏེ་པགས་ཤིང་གི་སྲན་མ་བཙུགས། ལ་ལུ་གཟིམ་ལ་ལུ་ད་རྡོ་རོ་པུ་ར་དེ་སྦེ་བཞག་སྟེ་ར་མཇུག་མཇུག་ར་ང་བཅས་རྡོ་མ་འདྲཝ་རྡོ་མ་འདྲཝ་འདི་ཚུ་བཟོ་ཞིནམ་འབདཝ་ད་ཏེ་ཁག་གསུམ་བཟོ་ག་ལས་ཏེ་དང་པ་དང་གཉིས་པ་གསུམ་པ་ལྷོད་པའི་སྒང་ལས་ང་བཅས་ཆུ་འདི་གཙང་ཏོག་ཏོ་སྦེ་ཐོན་མ་ང་བཅས་མེན་ཊེང་ཀི་སྦོམ་ནང་ལུ་འགྱུར་ནི་གི་དེམ་ཅིག་འདུག་ལགས། ད་རུང་ཁོ་གིས་སླབ་མི་ནང་ཐབས་ལམ་འདི་ལོ་90ཚུན་ཚོད་ཐུབ་ཚུགས་པའི་བརྟག་དཔྱད་འབད་དེ་ཡུན་བརྟན་གྱི་ཐབས་ལམ་བཏོན་ཡི་ཟེར་བཤད་ཅི། ད་རུང་ལས་འགུལ་འདི་ནང་སེམས་ཅན་དང་འབུཔ་ཚུ་གིས་གནོད་པ་མེདཔ་སྦེ་བཟོ་ཡོདཔ་ཨིན་མས། ཏེ་ཏཱ་ར་ཡ་ན་ལས་འགུལ་གྱིས་དེ་བཟུམ་གྱི་རང་བཞིན་གྱི་ཐབས་ལམ་འདི་གཞན་མི་རྫོང་ཁག་དགུ་ནང་ལུ་ཡང་བཏོན་དོ་ཡོདཔ་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་རྒས་ནད་ཡོད་མི་ཚུ་གིས་ཏེ་རྒྱལ་ཁབ་ནང་འཁོད་ལུ་ར་ཀླདཔ་གི་གཤག་བཅོས་འབད་ཚུགས་ནི་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་གཤག་བཅོས་མཁས་མཆོག་ཅིག་གིས་རྒྱལ་ཁབ་ནང་ལུ་ཏེ་རྒས་ནད་ཀྱི་གཤག་བཅོས་འགོ་དང་པ་རྐྱབ་སྟེ་ཡོདཔ་སྦེ་བཤད་ཅི། ཏེ་རྒས་ནད་འདི་ཀླདཔ་གི་ནད་གཞི་ཅིག་ཨིནམ་ད་ནད་འདི་འཕྲལ་འཕྲལ་ར་ལོག་དོ་ཡོདཔ་མ་ཚད་རྒས་ནད་ན་བའི་སྐབས་ཏེ་གཟུགས་སྤར་མ་ཚུགསཔ་མ་ཚད་ཚོར་སྣང་མ་འདྲཝ་བྱུང་ནི་དང་ཏེ་དྲན་པ་ཡང་མེདཔ་འགྱོ་དོ་ཡོདཔ་ཨིན་མས། རྒྱལ་ཁབ་ནང་རྒས་ནད་ཀྱི་གཤག་བཅོས་འགོ་དང་པ་འདི་སྐྱེས་ལོ་25ལང་མི་ཨམ་སྲུ་ཅིག་ལུ་འབད་ཡོདཔ་ད་དེ་གི་གཤག་བཅོས་འདི་ཡང་ནད་གཞི་གི་ཚབས་ཆེ་ཆུང་དང་དབྱེ་བ་ལུ་འཁྲིལ་ཏེ་འབད་ཐངས་མ་འདྲཝ་སྦེ་ཡོདཔ་ཨིན་མས། ཏེ་གཤག་བཅོས་འདི་ཡང་རྩ་ཁམས་གཤག་བཅོས་མཁས་མཆོག་དྲུང་འཚོ་བསོད་ནམས་རྒྱ་མཚོ་དང་ཁོ་གི་སྡེ་ཚན་གྱིས་རྒས་ནད་སྨན་བཅོས་ཀྱིས་དྲག་མ་ཚུགས་པའི་ལཱ་ཁག་ཤོས་འདི་ར་འབད་ནུག། འདི་ཡང་རྒས་ནད་འབྱུང་སའི་ཀླདཔ་ནང་གི་ཆ་ཤས་ཆུང་ཀུ་ཅིག་བཏོན་བཏང་དགོཔ་ཨིན་མས། ཏེ་དྲུང་འཚོ་བསོད་ནམས་ཀྱིས་སླབ་མིའི་ནང་གཤག་བཅོས་འདི་ཡང་སྨན་བཟའ་སྟེ་དྲག་མ་ཚུགས་པ་ཅིན་འབད་དགོ་ཟེར་བཤད་ཅི། དེ་དང་གཅིག་ཁར་ཨམ་སྲུ་འདི་ཧེ་མའི་ལོ་ངོ་དྲུག་གི་རིང་ལུ་འཕྲལ་འཕྲལ་ར་རྒས་ནད་ཀྱིས་ན་སྟེ་སྨན་བཅོས་ཁག་མ་འདྲཝ་ལྔ་འབད་རུང་དེ་གིས་དྲག་མ་ཚུགསཔ་ཨིན་མས། ཕ་ནི་གི་ཨི་པི་ལེབ་སི་སར་ཇི་རི་འདི་ཨ་ནི་འགོ་བཙུགས་མི་འདི་ད་རེས་འགོ་བཙུགས་མི་འདི་ད་རེས་ལེ་ཤ་ར་ཐོན་འོང་ལགས། ད་ལྟོ་འདི་ད་ལྟོ་ང་གི་ཨོ་པི་ཌི་ནང་ལུ་100ནང་ལས་55གི་ཚད་མེན་སྨོ་ལགས། ད་ད་ལྟོ་སྨན་འགོ་བཙུགས་པའི་ཅང་ཧམ་ཅིག་ཡོད་པ་ལགས། ད་ཨ་ནི་ལས་མ་པ་ར་དྲག་མ་བཏུབ་པས། ཉིནམ་གཅིག་ནང་ཚར་བཞི་ཐོབ། ཉིནམ་གཅིག་ནང་ཟླཝ་གཅིག་ནང་ཚར་ལྔ་ཐོབ། ཨ་ནི་ལེ་ཤ་ར་ཡོད་ལགས། ཨ་ནི་སྨན་འདི་ད་སྨན་འདི་ཧམ་པ་ལྔ་ཟེར་བཞི་ལྔ་ཟེར་མི་མེག་སི་མམ་ཌོསི་ཨིན། ཨ་ནི་ཧེ་ཞིནམ་མ་པ་ར་འགྱོ་མ་བཏུབ་པ་ཅིན་ཏེ་གཤག་བཅོས་འདི་འབད་ར་འབད་དགོ་ལགས། དེ་འབདཝ་ད་ལུ་གཤག་བཅོས་འདི་ང་བཅས་ཌའི་རེཀ་ལི་འབད་ནི་མེན་ལགས། ཏེ་ཁོང་གིས་ནི་ཝརཀ་ཨཔ་ཟེར་ཨིན་ཝེསི་ཊི་གེ་ཤཱན་ཟེར་ཧེ་མ་ག་ཅི་ལོ་པེཊ་སི་ཀེན་ལོ་ཝ་ཊར་ཊེསཊ་ཟེར་མི་འདི་ཨིན་ཌི་ཡ་ལུ་ཚར་གཅིག་བཏང་ར་བཏང་དགོ་ལགས། དེ་ལས་བློ་དཀོན་པའི་ཅང་ཅིག་ཏེ་ངེ་གཤག་བཅོས་འབད་འོང་ལགས། ད་རུང་དྲུང་འཚོ་གིས་སླབ་མིའི་ནང་ད་རེས་ནངས་པ་ཁོ་གིས་བལྟ་མི་ནདཔ་50ལས་55དེ་ཅིག་རྒས་ནད་ཐོབ་མི་ཚུ་ཡོདཔ་ཨིནམ་ད་ལོ་ལྟར་བཞིན་དུ་རྒས་ནད་ཀྱི་ནདཔ་15ལས་20དེ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་དོ་ཟེར་བཤད་ཅི། ཏེ་ནད་གཞི་འདི་གཤག་བཅོས་རྐྱངམ་ཅིག་འབད་ནིའི་དོན་ལུ་ནདཔ་རེ་ལུ་ཉུང་ཤོས་ར་དངུལ་ཀྲམ་འབུམ་བདུན་དེ་ཅིག་གནས་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ལུ་དེ་བཟུམ་གྱི་ཀླདཔ་གཤག་བཅོས་འབད་ནི་འགོ་བཙུགས་མི་འདི་ལེགས་ཤོམ་ཅིག་ཨིན་རུང་དེ་དང་བསྟུན་པའི་སྟབས་མ་བདེཝ་ཡང་ཡོདཔ་ཨིན་མས། ཏེ་དྲུང་འཚོ་བསོད་ནམས་རྒྱ་མཚོ་གིས་ནད་གཞི་འདི་གཤག་བཅོས་འདི་འབད་ནིའི་དོན་ལུ་ཟླཝ་བཞི་གི་ཧེ་མ་སྦྱོང་བརྡར་འབད་ནིའི་སྡེ་ཚན་ཅིག་བཟོ་ནུག། སྡེ་ཚན་འདི་ནང་རྩ་ཁམས་སྨན་བཅོས་མཁས་མཆོག་དང་ཤི་སྨན་གྱི་ཁབ་རྐྱབ་མི། སྨན་གཡོགཔ་གཉིས་གཤག་བཅོས་ནང་ཆ་རོགས་འབད་མི། སྨན་གཡོགཔ་བཞི་དེ་ལས་རྩ་ཁམས་སྨན་བཅོས་འབད་མི་སྨན་གཡོགཔ་གཅིག་ཡོདཔ་ཨིན་མས། ཨིན་རུང་སྡེ་ཚན་འདི་ནང་ཀླདཔ་དང་སྒལ་ཚིགས་དེ་ལས་རྩ་ཁམས་ཀྱི་ནད་གཞི་ཚུ་བརྟག་དཔྱད་དང་སྨན་བཅོས་འབད་མི་མཁས་མཆོག་ཚུ་མེད་ཟེར་བཤད་ཅི། ང་བཅས་ཀྱི་ནི་ནིའུ་རོ་གི་ཀླདཔ་གི་གཤག་བཅོས་འབད་མི་འདི་ཚུ་ང་བཅས་ཀྱིས་གཤག་བཅོས་འབད་ཚརཝ་ཅིག་ནིའུ་རོ་ཨའི་སི་ཡུ་ཟེར་ཨ་ནཱ་ཁར་བཏང་དགོཔ་ཨིན་ལགས། དེ་ལས་ནིའུ་རོ་ཨའི་སི་ཡུ་ནང་ལས་ནིའུ་རོ་སར་ཇི་ཀལ་ཝཱཌ་ཟེར། ཏེ་ད་ལྟོ་ང་བཅས་ཀྱི་གནས་སྟངས་ནང་ལུ་འདི་ནིའུ་རོ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱཌ་ཟེར་མི་འདི་མེདཔ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱི་མེ་ཌི་ཀལ་ཨའི་སི་ཡུ་དང་སར་ཇི་ཀལ་ཝཱཌ་ཟེར་སྤྱིར་བཏང་གི་ཡོད་ལགས། སོ་ད་ལྟོ་གི་གནས་སྟངས་ནང་ལུ་འདི་ང་བཅས་གཤག་བཅོས་ག་ར་འབད་མི་འདི་ཚུ་འགོ་དང་པ་ར་མེ་ཌི་ཀལ་ཨའི་སི་ཡུ་བཏང་། ཏེ་མེ་ཌི་ཀལ་ཨའི་སི་ཡུ་ཉིནམ་གཅིག་ཞག་གཅིག་ཞག་གཉིས་བཞག། དེ་ལས་ག་ར་སྟབས་བདེ་ཏོག་ཡོད་པ་ཅིན་ང་བཅས་ར་སར་ཇི་ཀལ་ཝཱཌ་ནང་ལུ་འབག་དོ་ཟེར་ཞུ་ནི་ལགས། ཏེ་ད་ལས་ཕར་ཤུལ་ལས་ཀྱི་ང་བཅས་ཀྱི་ནིའུ་རོ་སར་ཇི་ཀལ་ཨའི་སི་ཡུ་དང་ནིའུ་རོ་སར་ཇི་ཀལ་ཝཱཌ་བཟོ་ནི་གི་འདི་འཆར་གཞི་འདི་ཡོདཔ་འོང་ཟེར་མནོཝ་མས་ལགས། ཏེ་སྤྱི་ལོ་2023གྱི་གསོ་བའི་ལྷན་ཁག་གི་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་2000ལྷགཔ་ཅིག་རྒས་ནད་ཐོབ་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་སྤྱི་ལོ་2021ལས་2022ཚུན་རྒས་ནད་ལས་བརྟེན་མི་22ལུ་ཤི་རྐྱེན་བྱུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་དྲོ་པ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཐིམ་ཕུག་སྤང་རི་ཟམ་པ་ལུ་སྣུམ་འཁོར་ཧའི་ལགསི་ཅིག་འབོབ་རིལ་མི་ནང་ལུ་སྐྱེས་ལོ་38དེ་ཅིག་ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དེ་ཁར་དེད་གཡོགཔ་འདི་ཁོ་ར་རྐྱངམ་ཅིག་སྦེ་དཀར་སྦིས་ས་ལུ་འགྱོ་བའི་སྐབས་ལུ་ཏེ་སྤང་རི་ཟམ་རྒེད་འོག་ཅིག་ར་འབོབ་རིལ་སོ་ནུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་དེད་གཡོགཔ་འདི་སྣུམ་འཁོར་འབོབ་རིལ་སའི་ས་གོ་ནང་ལུ་ར་གྱོངས་སོ་ནུག་ཟེར་བཤད་ཅི། ཏེ་སྣུམ་འཁོར་འདི་ག་ཅི་ལས་བརྟེན་ཏེ་ཐུག་རྐྱེན་བྱུང་ཡོདཔ་ཨིན་ན་མ་ཤེསཔ་ཨིན་པས། སྤུ་ན་ཁ་གི་ཁྲིམས་སྲུང་འགག་པ་གིས་བར་རྒེད་འོག་གི་ཏེ་འཆི་མེད་ལྷ་ཁང་གི་འོག་ལུ་ཡོད་མི་སྟོདཔ་རོང་ཆུ་གི་ནང་ལས་ཕོ་རྒས་ཅིག་གི་ཕུངམ་ཐོབ་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ཚེ་འདས་ཀྱི་ཕུངམ་འདི་གཟའ་མིག་དམར་གྱི་ཚེ་ཐོབ་ཡོདཔ་ད་དེ་སྒང་ལས་ར་ཕུངམ་འདི་དུམ་གྲ་ཅིག་རུལ་སོངམ་ལས་མི་ངོ་ཕྱེ་མི་ཚུགས་པས་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་ཕུངམ་འདི་ད་ལྟོ་རྫོང་ཁག་སྨན་ཁང་གི་རོ་ཁྱིམ་ནང་ལུ་བཞག་སྟེ་ཡོདཔ་ལས་ཏེ་ཕུངམ་འདི་རྩིས་སྤྲོད་ནི་གི་དོན་ལུ་ཕམ་སྤུན་ཆ་ཚུ་འཚོལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པའི་སྙན་ཞུ་དང་འཁྲིལ་བ་ཅིན་ཕུངམ་བརྟག་དཔྱད་འབད་བའི་སྐབས་མི་ཚུ་གིས་བྱ་ངན་འབད་ཡོདཔ་སྦེ་མིན་འདུག་ཟེར་ཨིནམ་ད་ཚེ་འདས་འདི་ལོ་40་དེ་ཅིག་ལང་ལངམ་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ད་རུང་ཁ་ཙ་སྤུ་ན་ཁ་ཁུ་རུ་ཐང་ཟམ་གྱི་འོག་ལས་སྤུ་ན་གཙང་ཆུ་གི་ཏེ་མི་གཅིག་གི་ཕུངམ་ཆག་འབག་ས་མཐོང་ནུག། ཨིན་རུང་ཁྲིམས་སྲུང་འགག་པ་གིས་སླབ་མིའི་ནང་ཁོང་གིས་ཕུངམ་འདི་བཏོན་ནི་གི་རྩིས་རྐྱབ་སྟེ་ཡོད་རུང་བཏོན་མ་ཚུགས་ཟེར་ཨིན་པས། ཏེ་དེ་གིས་སྦེ་ཆུ་མཇུག་ལས་མར་སྡོད་མི་ཚུ་ལུ་ཕུངམ་འདི་མཐོང་པ་ཅིན་ཁྲིམས་སྲུང་འགག་པ་ལུ་སྙན་ཞུ་འབད་གནང་ཟེར་སླབ་ཅི་ཟེར་ཨིན་མས། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་མི་སེར་ཚུ་ནོར་བུ་སྒང་རྒེད་འོག་དང་གཞལམ་སྒང་རྫོང་ཁག་པན་སྦང་གི་བར་ན་ལུ་ས་མཚམས་བརྟན་ཏོག་ཏོ་ཅིག་བཀལ་ནི་ལུ་སྒུག་སྟེ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ནོར་བུ་སྒང་རྒེད་འོག་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། ཏེ་ཁོང་འགོ་ཁྲིདཔ་ཚུ་གིས་ཞུ་མི་ནང་ས་མཚམས་གསལ་ཏོག་ཏོ་ཅིག་མེདཔ་ལས་ནོར་བུ་སྒང་རིན་ཆེན་ཟོར་སྤྱི་འོག་གི་མི་སེར་ཚུ་ཤིང་ཆས་དང་ཤིང་སྨན་གྱི་ཐོན་སྐྱེད་ཚུ་བསྡུཝ་ད་ལུ་ལཱ་ཁག་བཏངམ་མས་ཟེར་ཨིན་མས། ནོར་བུ་སྒང་རྒེད་འོག་གི་ཁ་ཐུག་ལས་གནད་དོན་འདི་གི་སྐོར་ལས་ཧེ་མའི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ་ནུག། དེ་གི་ཤུལ་ལས་རྒྱལ་ཡོངས་ས་ཆ་ལྷན་ཚོགས་ལས་སྡེ་ཚན་ཅིག་གིས་ས་གནས་ནང་ལྟ་སྐོར་འབད་ཞིནམ་ལས་ཁ་འཆམ་སྟེ་ཡོད་པའི་ས་མཚམས་དང་དེ་བཅད་མཚམས་ཀྱི་ཀཝ་ཚུ་བརྡབ་ནི་སྦེ་ཁ་བཟེད་ཡོདཔ་ཨིན་མས། ཨིན་རུང་ནད་ཡམས་ཀྱི་རྗེས་ལས་བརྟེན་དེ་སྦེ་འབད་མ་ཚུགས་པར་ལུས་ཡོདཔ་ཨིན་མས། ནོར་བུ་སྒང་རིན་ཆེན་ཟོར་སྤྱི་འོག་ནང་ཁྱིམ་གུང་པ་70་ལྷགཔ་ཅིག་འདུག། ངང་ལམ་དྲུང་ཁག་དང་པན་སྦང་དྲུང་ཁག་གི་བར་ན་ལུ་ས་མཚམས་རྡོ་མཚམས་ཀྱི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ནཱ་ས་མཚམས་ཁར་སྡོད་མི་མི་སེར་འདི་ཚུ་གནམ་མེད་ས་མེད་མགུ་འཐོམས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ནགས་ཚལ་ཡང་ན་བེད་སྤྱོད་འབད་བའི་སྐབས་ལུ་ཡར་ཨིན་རུང་མར་ཨིན་རུང་གནམ་མེད་ས་མེད་སྟབས་མ་བདེཝ་ཐོན་ཡོད་ཟེར་ཞུ་ནི་ཨིན། ང་བཅས་མི་སེར་འདི་ཚུ་ཕར་འགྱོ་དགོ་པས་ལགས། ཨ་ནི་ཤིང་འཐེན་གྱིན་ཐུག་པ་རེ་དེ་ལས་ཤིང་བདའ་བར་འགྱོཝ་ད་ལུ་ཕར་ནགས་ཚལ་གྱི་འགོ་དཔོན་འདི་ཚུ་འོང་ཞིནམ་ལས་འདི་ཕར་གྱི་ས་མཚམས་ཨིན་ཟེར་སྤོར་ཆེན་ལས་ཐུག་པ། དེ་ལས་མི་འདི་ཚུ་ཡར་ཨིན་མར་ཨིན་ཟེར་ཕར་ལེ་ཤ་ཅིག་ར་པན་སྦང་ལུ་བསྐྱལ་དཔ་ལས་བརྟེན་ཏེ་ང་བཅས་ནཱ་མགུ་འཐོམས་ཏེ་ལུས་སོ་ཡི་ཟེར་ཞུ་ནི་ལགས། ས་མཚམས་ཅིག་གསལ་ཏོག་ཏོ་སྦེ་མེདཔ་ལས་ང་བཅས་ལཱ་ཁག་བཏངམ་མས། ཏེ་ས་མཚམས་བརྟན་ཏོག་ཏོ་ཅིག་བཟོ་གནང་པ་ཅིན་ག་ར་ལུ་ཕན་ཐོགས། ཤིང་ཆས་དང་ཤིང་མེན་པའི་ཐོན་སྐྱེད་ཚུ་བསྡུཝ་ད་ལུ་སྟབས་མ་བདེཝ་ཡོདཔ་ལས་གནད་དོན་འདི་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ལོག་སྟེ་ར་ཞུ་བ་ཕུལ་ནུག། འབྲེལ་བ་ཡོད་པའི་གི་ཡིག་ཚང་ས་གནས་ལུ་འགྱོ་སྟེ་གིས་སྦེ་ས་གནས་ཚུ་ཝི་ཟིཊ་འབད་དེ་གིས་སྦེ་གནང་རོགས་ཅིག་འབད་བ་ཅིན་ཏེ་མི་སེར་ཆ་ཁྱབ་ཀྱིས་ཨ་ནཱ་ལུ་ལྷན་ཁག་དང་ལས་ཁུངས་འདི་ཚུ་གིས་ཝི་ཟིཊ་གནང་མི་གི་ས་ཁོངས་འདི་ཕྱག་དང་རྩིས་འདི་ཚུ་གིས་ཅིག་ད་བྱ་ཐབས་ག་དེ་ཚུ་ཡིད་བརྟན་ནི་གི་ས་སྟེང་རྡོ་གཏེར་ཌོ་ལོ་མའིཊ་དང་ཇེམ་འདི་ཚུ་ཡོད་ཟེར་ནི་ལགས། ད་ཨ་ནི་ས་མཚམས་རྡོ་མཚམས་འདི་གཏན་འཁེལ་མ་བཟོ་ལས་བརྟེན་ཏེ་གིས་སྦེ་ཕར་གྱི་མི་སེར་ཚུ་གིས་འབད་བ་ཅིན་ང་བཅས་ཀྱི་ས་ཁོངས་ནང་ལས་ཐུག་པ་མེད་ཟེར་ཏེ་རྙོག་ཤིང་གིས་ང་བཅས་ཀྱི་ནང་ལས་འབད་བ་ཅིན་ང་བཅས་ཀྱི་ས་ཁོངས་ནང་ཨིན་ཟེར་ཨ་ནི་སྦེ་སྐད་ཆ་སྦེ་ཏེ་སྟབས་མ་བདེཝ་ཨ་ནི་སྦེ་ཡོད་ཡོདཔ་སྦེ་འདུག་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་གནད་དོན་འདི་གི་སྐོར་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཡི་གུ་ཅིག་བཏང་ནི་སྦེ་ཐག་བཅད་ནུག། དེ་བཟུམ་སྦེ་རྫོང་ཁག་གི་ས་ཁྲམ་ཡིག་ཚང་གིས་ཡང་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་བརྒྱུད་དེ་ས་འཇལ་དང་ས་ཁྲ་ལས་ཁུངས་ལུ་ཡང་ཡི་གུ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཏེ་སྣུམ་འཁོར་ཆེ་བ་དང་ས་བརྐོ་ནི་གི་འཕྲུལ་ཆས་བཏགས་ནི་གི་སློབ་སྦྱོང་འདི་ཧེ་མ་བཟུམ་སྦེ་མེན་པར་ཁྱད་རིག་དང་དེ་གཞན་མི་སྦྱོང་བརྡར་ལས་རིམ་ཚུ་བྱིན་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སྦྱོང་བརྡར་འབད་མི་ཚུ་གིས་ཕྲང་ཕྲང་ས་ར་སྣུམ་འཁོར་ཆེ་བ་དང་འཕྲུལ་ཆས་སྦོམ་ཚུ་བཏང་དོ་ཡོད་རུང་དུས་ཅི་ལས་འགོ་བཙུགས་ཏེ་ཐབས་ལམ་སོ་སོ་བཏོན་ཏེ་ཡོདཔ་སྦེ་བཤད་ཅི། ཏེ་ཐབས་ལམ་དེ་སྦེ་བཏོན་མི་དེ་གིས་འགྲོ་སོང་ཚུ་ཡང་ཧ་ལམ་ཅིག་གིས་ར་མར་ཕབ་འབད་ཚུགས་ཏེ་ཡོདཔ་མ་ཚད་སྦྱོང་བརྡར་འབད་མི་ཚུ་ལུ་ཉེན་སྲུང་ཡང་ཡོདཔ་ཨིན་མས། འཕྲུལ་ཆས་དང་སྣུམ་འཁོར་ཆེ་བ་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་འབད་མི་ཤོ་ཐེངས་དང་པའི་ནང་སྦྱོང་བརྡར་པ་44ཡོད་མི་གི་གྲས་ལས་སྐྱེས་ལོ་23ལང་མི་ཀི་ལི་དབང་ཕྱུག་ཨིན་མས། མ་གཞི་ཀི་ལི་ལུ་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་རུང་ཡང་ཁོ་ར་སྣུམ་འཁོར་ཆེ་བ་བཏང་ནི་དང་འདོད་སྦོམ་ཡོད་མི་ཅིག་ཨིན་མས། ལོ་18དེ་ཅིག་ལས་འདི་སྤྲོ་བ་ཅིག་འོང་ཡི་ལགས་ཟེར། ཨ་ནི་ག་རི་སྦོམ་བཏང་ནི་གི་ལགས། ཏེ་ཨ་ནི་བཟུམ་གཞུང་གི་གོ་སྐབས་གནངམ་ད་ཏེ་སློབ་རིམ་12ཚར་བའི་ཀོ་ལེཇ་ཅིག་མ་ཐོབ་ལགས། ཏེ་དེ་ལས་ནཱ་ལུ་ཨ་ནི་བཟུམ་གཞུང་གི་རིན་མེད་སྟོང་པ་སྦེ་གོ་སྐབས་གནངམ་ད་གོ་སྐབས་ལེན་དགོ་པས་མནོ་སྦེ་འཛུལ་ཡི་ལགས། སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་གི་ལགས། ཏེ་སྤེལ་ཁང་དང་འཁྲིལཝ་ད་འཕྲུལ་ཆས་ངོ་མ་བཟུམ་ཚུ་ལག་ལེན་འཐབ་སྟེ་སྦྱོང་བརྡར་གྱི་ལས་རིམ་འགོ་བཙུགས་མི་དེ་གིས་འགྲོ་སོང་མར་ཕབ་འབད་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་ས་སྣུམ་བླུག་ནི་གི་དོན་ལས་བདུན་ཕྲག་རེ་ནང་སྣུམ་འཁོར་ཆེ་བ་ཚུ་ལུ་དངུལ་ཀྲམ་10000་དང་ས་བརྐོ་ནི་གི་འཕྲུལ་ཆས་ཚུ་ལུ་འགྲོ་སོང་དངུལ་ཀྲམ་40000་དེ་རེ་གཏང་དགོཔ་ཐོན་ཏེ་འདུག། ད་ང་བཅས་ར་ལེགས་ཤོམ་སྦེ་དཔེ་ཅིག་སྟོན་དགོ་པ་ཅིན་ཧེ་མ་ར་ད་རུང་ཕྱི་རྒྱལ་ཁབ་ནང་འབད་བ་ཅིན་VR ལོ་AR ཚུ་ལེ་ཤ་ཡུསི་འབད་ནི་འདུག་ལགས། ཏེ་འདི་འདི་ང་བཅས་མ་དངུལ་གྱིས་གྲོགས་རམ་གྱིས་འབད་མི་ཚུགས་དོ་འོང་ཟེར། ཏེ་འབད་ཚུགས་མི་ཅིག་འབད་གེ་མེན་ན་ཟེར་ཏེ་ཨ་ནི་སིམ་ལེ་ཊར་གྱི་འདི་ད་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་སིམ་ལེ་ཊར་འདི་ནཱ་བཙུགས་ཞིནམ་ལས་འདི་ཏེ་གནམ་མེད་ས་མེད་ཨ་ལུ་ཚུ་གི་སྤྲོ་བ་ལེན་ཐངས་ཡང་གཞན་དང་མ་འདྲཝ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་སིམ་ལེ་ཊར་མཐོངམ་ཅིག་ར་ཏེ་ག་ཅི་ཨིན་ན་ཅིག་གཞན་དང་མ་འདྲཝ་སྦེ་ར་ཅ་ལ་གསརཔ་ཅིག་མཐོང་དོ་བཟུམ་ཅིག་སྦེ་སྤྲོ་བ་ལེན་ཐངས་བལྟཝ་ད་ར་ཏེ་ཁོང་ཨ་ནཱ་མངམ་སྤྲོ་བ་ལེན་མི་ག་ལས་ཀླད་པའི་ལུ་དཔེ་ཅིག་སྟོན་ནི་ཡང་འཇམ་མས་པ་ལགས། ད་མ་ཐམ་ཐམ་ཟེར་རེལ་ཕིལ་ནང་འབད་བ་ཅིན་ག་རི་ནང་འཛུལཝ་ད་ཡང་འགོ་དང་པ་ནང་འདི་ང་བཅས་འདྲོག་དོ་བཟུམ་ཡང་འབདཝ་མས་ཟེར། ཏེ་ད་སིམ་ལེ་ཊར་ནང་ཊེ་ནིང་འབད་འབད་དེ་མ་རེལ་ཕིལ་བཏངམ་ད་ལུ་ཨ་ཙི་གནམ་མེད་ས་མེད་མི་འདྲོག་པས། ཏེ་ཀོན་ཕི་ཌེནསི་ཨ་ཙི་ཐོབ་པས། དེ་བཟུམ་སྦེ་ར་སི་ཊི་ཡ་རིང་བེ་ལེནསི་ད་ང་བཅས་ཀྱིས་ཏེ་ཧེ་མ་ལས་སིམ་ལེ་ཊར་ནང་ཨོལ་རེ་ཌི་ལྷབ་ནི་དེ་གིས་ཏེ་ཨ་ཙི་འཇམ་མས་ཟེར། ད་རུང་སྦྱོང་བརྡར་འབད་མི་ཚུ་གིས་སླབ་མིའི་ནང་ཐབས་ལམ་འདི་གིས་གོང་མཐོ་དྲགས་སྦེ་ཡོད་པའི་འཕྲུལ་ཆས་ཚུ་མེདཔ་ཐལ་འོང་མནོ་བའི་ཚ་གྱང་ག་ནི་ཡང་མེད་པར་ལྷབ་སྦྱང་འབད་ཚུགས་པས་ཟེར་ཨིན་མས། ནཱ་ལུ་ལྷོད་ཞིནམ་ལས་འདི་རང་སློབ་དཔོན་ཚུ་དང་འབྲེལ་བ་འཐབ་དེ་བཟུམ་ཁོང་གིས་བསླབ་བྱ་ཚུ་བྱིནམ་ད་འདི་མ་འོངས་པ་ནང་ང་བཅས་ར་རྒྱལ་ཁབ་ཀྱི་དོན་ལུ་དེ་ཡོདཔ་ལེགས་ཤོམ་ཅིག་ལགས། ཆང་མ་འཐུང་སྨྱོ་རྫས་མ་ཟ་ཨ་ནི་བཟུམ་ཅིག་འབད་ཚུགས་མནོ་བའི་གི་སེམས་ཤུགས་ཅིག་འདི་རང་ལུ་འོངམ་མས་ལགས། སློབ་དཔོན་ཚུ་གིས་བསླབ་བྱ་ཚུ་བྱིན། དེ་ལས་ཨ་ནི་བཟུམ་ག་རི་གི་སྐོར་ལས་ཚུ་ལྷབ་ཞིནམ་ལས་མ་འོངས་པ་ང་གིས་རྒྱལ་ཁབ་ལུ་ཕྱག་ཞུ་ཟེར་རུང་ཆང་མ་འཐུང་སྨྱོ་རྫས་མ་འཐུང་པར་ག་རི་ཅིག་ལེགས་ཤོམ་སྦེ་བཏང་རྒྱལ་ཁབ་ལུ་ཕྱག་ཞུ་ཚུགས་མས་ཟེར་མནོཝ་མས་ལགས། ཧེ་མ་བཏང་བཏངམ་ར་མེད་མི་ཚུ་གི་དོན་ལུ་འབད་བ་ཅིན་འདི་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་སྣུམ་འཁོར་འཐུ་མཁན་ཚུ་ཨ་ཙི་ཉུང་དྲགས་སྦེ་འགྱོ་ནི་མས་ལགས། ཏེ་སྣུམ་འཁོར་འཐུ་མཁན་བྱུངམ་ད་ར་གཞུང་ལུ་དཀའ་ངལ་ཕོགཔ་མས་ལགས། འདི་ཚུ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན། ཧེ་མ་གི་འདི་ཌའི་རེཀཊ་ཕར་ཨ་ནི་མེ་ཤིན་ནང་འབད་བའི་སྒང་ལས་ཨ་ཙི་ཅིག་ཨ་ནི་ལྷབ་སྟེ་ཨ་ཙི་ཅིག་མ་བདེ་ཁག་ཁ་འབད་ནི་མས་སྨོ་ལགས། ཨ་ནི་འབདཝ་ད་ཏེ་ཅ་ལ་འདི་ཚུ་ཨ་ནི་ཀྲམ་ཀྲུམ་འབད་ནི་དང་དེ་ལས་ཨ་ནི་བཟུམ་ལས་ཨ་ཙི་ཅིག་ཨ་ནི་ལེགས་སུ་འགྱོ་ནི་མས་ལགས། ང་གིས་འབད་བ་ཅིན། ད་རེས་སྣུམ་འཁོར་ཆེ་བ་བཏང་ནི་གི་སྦྱོང་བརྡར་འབད་མི་26་དང་ས་བརྐོ་ནི་འཕྲུལ་ཆས་བཏང་ནི་གི་སྦྱོང་བརྡར་འབད་མི་18་ཡོདཔ་ད་སྦྱོང་བརྡར་འདི་ཡང་ཟླཝ་3་གྱི་རིང་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་སྦྱོང་བརྡར་འདི་དུས་ཅི་སྤྱི་ཟླ་11་པའི་ནང་མཇུག་བསྡུ་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤྱི་གཡོགཔ་བགྲེསཔ་ཅིག་གིས་ཏེ་ཐབས་ལམ་མ་འདྲཝ་ཅིག་བཏོན་ཏེ་ཡོདཔ་ད་དེ་ཏེ་ཁོ་གིས་ཁོ་རའི་The Happiness Farm ཟེར་མི་ཤིང་འབྲས་ཀྱི་ལྡུམ་ར་ནང་ལས་ཤིང་འབྲས་ཀྱི་ཤིང་ཚུ་གླ་ཁར་བྱིན་དོ་ཡོདཔ་ཨིན་པས། དེ་གི་དོན་ལུ་ཏེ་ཤིང་འབྲས་དགོ་མི་ཚུ་གིས་འཐུས་སྤྲོད་དེ་འཐུས་མི་སྦེ་འཛུལ་དགོ་ནི་ཨིནམ་ད་དེ་གི་ཤུལ་ལས་ཏེ་ཤིང་འབྲས་ཀྱི་རྡོག་མ་ཚུ་འཐུས་མི་ཆ་ཁྱབ་ལུ་ཐོབ་ཚུགས་པའི་ལས་རིམ་ཅིག་ཨིན་པས། ཏེ་ལས་རིམ་འདི་ལས་བརྟེན་ཏེ་ཏི་རུ་ཡོད་རུང་ས་གཞི་དང་དུས་ཚོད་མེད་པར་ལཱ་འབད་མ་ཚུགས་མི་ཚུ་ལུ་རང་བཞིན་གྱིས་ཤིང་འབྲས་ཚུ་བཅུ་ནི་གི་གོ་སྐབས་ཐོབ་ཟེར་བཤད་ཅི། བཀྲ་ཤིས་སྒང་ལས་རྡོ་རྗེ་གིས་ཧ་ལམ་ལོ་ངོ་20་དེ་ཅིག་གི་རིང་སྤྱི་གཡོགཔ་སྦེ་ལཱ་འབད་བའི་ཤུལ་ན་ཧིང་ལཱ་གཡོག་ནང་ལས་དགོངསམ་ཞུ་སྟེ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ད་རེས་ཁོ་གིས་ཤིང་འབྲས་ཀྱི་འཐུས་མི་སྦེ་འཛིན་མི་ཚུ་དུས་ཅི་ལས་ཐོ་བཀོད་འབད་ནི་འགོ་བཙུགས་ནུག། ཏེ་ཁོ་གིས་ཤིང་འབྲས་ཚུ་ཨེ་པཱལ་དང་ཇ་པཱན་གྱི་ལི་དེ་ལས་རྟ་མགོ་ཚུ་རྒྱ་ཆེཝ་སྦེ་བཙུགས་ཏེ་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ན་གཞོན་ཚུ་ལུ་སོ་ནམ་དང་འབྲེལ་བའི་ལཱ་འབད་ནི་ནང་སེམས་ཤུགས་བྱིན་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དགོཔ་ཁག་ཆེ་ཟེར་ཨིན་མས། ཤིང་ཐོག་བཟའ་ནི་གི་ལཱ་འབད་ནི་གི་སྤྲོ་བ་ཡོད་རུང་དུས་ཚོད་མིན་འདུག། ཏི་རུ་ཡོད་རུང་དུས་ཚོད་མིན་འདུག། ལ་ལུ་ཚུ་ལ་ལུ་ས་མིན་འདུག། ཨ་ནི་བཟུམ་མའི་གི་མི་རྒྱགས་ཚད་འདུག་པ་ལགས། ད་ཨ་ནི་བཟུམ་ལུ་གོ་སྐབས་མ་འདྲཝ་ཅིག་ཁྱད་ཆོས་བཟང་པོ་མས། ཏེ་ཨ་ནི་ཅིག་ཁོང་ལུ་བྱིན་ད་པ་ཅིན་ཤིང་འདི་ཁོང་ལུ་སྤྲོད། ཤིང་ཐོག་འདི་ཁོ་ར་བྱིན། ཏེ་རང་དགོ་མི་ཏི་རུ་འདི་ཐོབ། ཨ་ནི་ཏི་རུ་འདི་ནཱ་ལཱ་འབདཝ་ད་ལུ་སོ་ནམ་ནང་ལུ་བཏང་ཚུགས་ནི་གི་ལས་རིམ་མ་འདྲཝ་ཅིག་འདུག། ད་རེས་ལས་རིམ་འདི་ནང་འཐུས་མི་15་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་འབྲུགཔ་གཅིག་མ་གཏོགས་གཞན་མི་ག་ར་ཕྱི་ཁ་ལས་ཨིན་མས། ཨེ་པཱལ་ནི་འདི་ཡང་ང་བཅས་བདག་འཛིན་འབད་མི་དགོ་པས་ལགས། བདག་འཛིན་ག་ར་ཁོང་ར་གིས་འབདཝ་མས་ལགས། ང་བཅས་ཀྱི་ལཱ་འདི་ནཱ་འོང་ད་ཁ་ཙ་ཁ་ཉིནམ་ང་ཟླཝ་གཅིག་གི་ཧེ་མ་ནཱ་འོང་སྦེ་ཏེ་ང་གིས་འཐུས་མི་སྦེ་འཛུལ་སྦེ་ཐོ་བཀོད་གནང་སྦེ་འགྱོ་ཡི། ཏེ་ད་རིས་འབདཝ་ད་ངེ་གི་ཨེ་པཱལ་ཨ་ནི་པི་ཡརསི་འདི་ལི་འདི་ལེགས་ཤོམ་སྦེ་སོ་སོ་ནུག་ལགས། ཏེ་ཨ་ནི་ད་རིས་བཏོག་པར་འོང་ཡི་ཟེར་ཞུ་ནི་ལགས་ང་བཅས། ཏེ་ཕྱི་ཁ་ལས་འཐུས་མི་སྦེ་འཛུལ་མི་ཚུ་གིས་ཤིང་འབྲས་ཚུ་ཆོས་སྡེ་གྲྭ་ཚང་དང་གཞན་མི་ལས་ཚོགས་ཚུ་ནང་ཞབས་ཏོག་སྦེ་ཕུལ་ནི་སྦེ་འདུག། དེ་དང་གཅིག་ཁར་ཁོ་གིས་ཤིང་འབྲས་ཚུ་འཐུས་མི་ཚུ་གིས་མ་དོ་བར་འབྲུག་བཟའ་སྤྱོད་ལས་འཛིན་ལུ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རིས་དར་དཀར་དཔལ་ལ་ལུ་ཏེ་དར་དཀར་ཡུ་ནའི་ཊེཌ་FC དང་BFF ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནུག། དེ་ཁར་ཏེ་གོལ་3་དང་1་སྦེ་དར་དཀར་ཡུ་ནའི་ཊེཌ་FC གིས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་གནངས་ཚེ་ཕུན་ཚོགས་གླིང་ལུ་ཕུན་ཚོགས་གླིང་ཧི་རོསི་ཨེཕ་སི་དང་སྤ་རོ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཆུ་ཁ་རྫོང་ཁག་བཀྲ་ཤིས་དགའ་ཚལ་ལུ་དམིགས་བསལ་གྱི་བདེ་སྲུང་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་ལས་ཕར་སྨན་ཟ་སྟེ་དྲག་མ་ཚུགས་མི་རྒས་ནད་ཡོད་མི་ཚུ་གིས་ཏེ་རྒྱལ་ཁབ་ནང་འཁོད་ལུ་ར་ལེབ་ཀྱི་གཤག་བཅོས་འབད་ཚུགས་ནི་ཨིན་པས། དབང་འདུས་ཕོ་བྲང་བསམ་ཐང་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཏེ་སྣུམ་འཁོར་བརྗེ་བ་དང་ས་བརྐོ་ནིའི་འཕྲུལ་ཆས་བཏང་ནི་གི་སློབ་སྦྱོང་འདི་ལེགས་ཤོམ་སྦེ་བྱིན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ང་བཅས་ར་སྐྱབས་གནས་རེ་བའི་སྡོང་པོ་མ་འོངས་མངོན་གཟིགས་ཅན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་མི་རྒྱལ་རབས་ཅན་གྱི་རྒྱལ་སྲུང་ལས་རིམ་འགོ་བཙུགས་གནང་མི་དང་འབྲེལ་གཟིམ་སྦྲ་ཨོ་ཊོ་མོ་བཱའིལ་གྱིས་བཟའ་ཚང་ཡོངས་ཀྱིས་ལྷག་བསམ་དཀར་པོའི་སྒོ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ལྷག་པར་དུ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་ཡོན་ཏན་དང་ཉམས་མྱོང་ཚུ་ཐོབ། རིག་རྩལ་དང་ལྕོགས་གྲུབ་གོང་འཕེལ་བཏང་སྟེ་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་དགའ་བ་དང་སྐྱིད་པ་ཚད་མེད་འབྱུང་ཚུགས་པའི་རེ་བ་དང་སྨོན་ལམ་ཡོད་ཟེར་ཨིན་མས། ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་སྤྱི་གཙུག་འབུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་མི་ཁྱད་དུ་འཕགས་པའི་རྒྱལ་སྲུང་གི་ལས་རིམ་འགོ་བཙུགས་གནང་མི་ལུ་འབྲུག་མི་ཡོངས་ཀྱི་ཁ་ཐུག་ལས་དང་ལྷག་པར་དུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་རེ་རེ་བཞིན་དུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་དུས་ནམ་ཡང་བརྗེད་པ་ཕངས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་རྒྱལ་སྲུང་ལས་རིམ་ལས་བརྟེན་ང་བཅས་ར་ན་གཞོན་ཡོངས་ཀྱི་རྒྱུད་ལུ་དཔལ་ལྡན་འབྲུག་པའི་ཁྱད་ཆོས་བཟང་པོ་ཐ་དང་དམ་ཚིག་ལས་དང་རྒྱུ་འབྲས་བྱ་བ་སྤྱོད་ལམ་ཚུ་ཡང་དྲག་བཏང་སྟེ་འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ་དམ་ཚིག་འགྱུར་བ་མེད་པ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འགྲུབ། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨའུ། ད་རིས་འདི་ཨོམ་མཉེ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ལས་བལྟ་གེ་སི། མི་ཅི། ད་སླབ་ཤིག། ད་མི་ཅི་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་MMSའདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་MMSཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། MMSསྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་MMSའདི་ལོག་ཐབས་ཀྱིས་དྲག་པས་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་MMSགི་བཀའ་དྲིན་ལས་ཨིན་ཏེ། MMSསྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཆུ་ཚུ་བྱིནམ་ཨིན། ལོ་ངོ་20ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་MMSསྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་འདི་བ་ལྷག་པའི་ཨེམ་ཨེམ་ཨེསི་སྨན་ལེབ་འདི་ལོག་ལྟབ་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲི་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་དྲུག་གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོ་མཚར་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། ཏེ་དེའི་ཤུལ་ལས་ནཱ་ལས་ཀྱི་ཨ་ནི་ལུད་འདི་བཏོན་སྦེ་གསརཔ་མར་བླུགས་འགྱོ་ཅི་འབད་བ་ཅིན་དེ་བཅུད་མ་པ་ལས་མེད་པ་ལགས། དར་ལེབ་འདི་ང་བཅས་ར་ཨ་ནི་ནང་བཀང་བླུགས་པ་ཅིན་བཅུད་འདི་དར་ལེབ་འདི་ང་མེད་པ་ཏེ་ལགས། མ་པ་ང་བཅས་ར་ཐོག་ནང་འདི་ང་བཅས་ར་ནང་གི་ལུད་ར་དགའ་ཡི་ལགས། རྒྱ་གར་ལུད་དཀརཔོ་འདི་གིས་འདི་ས་ཡང་སྲ་ཀྲག་འགྱོཝ་མས། ད་ང་བཅས་ནཱ་འདི་ང་བཅས་ར་གི་ཏེ་སོ་མ་དེ་ར་ཨིན་ལགས། ཏེ་སོ་མ་དེ་ར་སྦེ་ཏེ་ད་མ་པ་ཡར་ལས་བླུགས་ཚུགས་པ་ཅིན་འདི་ཏེ་ཤོམ་ལ་དེ་དགའ་ལགས། ཏེ་དད་པ་མེད་ལ་མེན་འདི་གིས་ཏེ་ཤོམ་ལ་བླུགས་མ་ཚུགས། ཏེ་ང་བཅས་ར་གི་སོ་མ་དེ་ར་ས་སྦེ་སྦེ་ཏེ་ཨ་ནི་སྦེ་ར་བཀལ་དོ་ལགས། ནོར་གྱི་ལུད་འདི་གིས་ང་བཅས་རའི་སའི་བཅུད་ཡོདཔ་བཟོ་སྟེ་ལོ་ཐོག་གི་ཐོན་ཤུགས་ཡར་སེང་འབད་ནི་དང་ཡུན་བརྟན་སྦེ་བཞག་ཚུགསཔ་ཨིན། ཨ་ནི་འབད་ནི་འདི་གིས་ང་བཅས་ར་མི་རབས་ལས་བཅད་དེ་ནོར་གྱི་ལུད་འདི་ཞིང་ལཱ་འབདཝ་ད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། ད་ད་རིས་རྒྱལ་ཡོངས་སའི་ཞབས་ཏོག་ལྟེ་བ་གི་འགོ་འདྲེན་གྱི་ཐོག་ལས་སྦེ་ཏེ་ནོར་གྱི་ལུད་གུ་གཞི་བཞག་སྟེ་ཏེ་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ས་ཞིང་ནང་ལུ་ཕྱག་ལཱ་གནང་མི་མི་སེར་ཆ་ཁྱབ་ཀྱིས་ཏེ་ཁོང་ར་གི་ས་གི་བཅུད་ཏེ་བདག་འཛིན་འཐབ་ནི་དང་ཏེ་ས་གི་བཅུད་ཡར་དྲག་བཏང་སྟེ་སྦེ་ཏེ་ལོ་ཐོག་གི་ཐོན་ཤུགས་ཏེ་ཡར་སེང་བཏང་ནི་གི་དོན་ལུ་ཏེ་ད་རིས་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཏེ་ཕྱི་ལས་ནང་འདྲེན་འབད་ཡོད་པའི་གི་རྫས་ལུད་འདི་ཚུ་ཏེ་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ཨིན་རུང་རྒྱ་ཆེ་བ་ཅིག་ཏེ་ང་བཅས་ད་རིས་ནོར་གྱི་ལུད་འདི་ར་ཏེ་གཙོ་བོ་བཏོན་ཏེ་སྦེ་ཏེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཞིབ་འཚོལ་སྙན་ཞུ་དང་འཁྲིལ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་སེར་ཞིང་པ་བརྒྱ་ཆ་63་དེ་ཅིག་གིས་ཏེ་རྩ་བ་ཏེ་ནོར་གྱི་ལུད་འདི་གུ་ར་ཏེ་གདམ་ཁ་རྐྱབ་སྟེ་སྦེ་ཏེ་དེ་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ལོ་རེ་ནང་ལུ་ཏེ་ནོར་གྱི་ལུད་མེ་ཊིག་ཊོན་འབད་བ་ཅིན་ཡོདཔ་ཅིག་30000་དེ་རེ་ཏེ་བཏོན་དོ་ཡོད་པའི་གི་ཚུལ་མས་ལགས། ཏེ་ང་བཅས་ཏེ་ད་ཨེ་ཀར་རེ་གི་རྩིས་ཕབ་བལྟ་བ་ཅིན་ཏེ་ཨེ་ཀར་རེ་ནང་ལུ་ནོར་གྱི་ལུད་ཏེ་ཊོན་རེ་རེ་རྩིས་བླུག་དོ་ཡོད་པའི་གི་དེམ་ཅིག་མཐོང་སྣང་འདུག་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ཏེ་ད་རྒྱ་ཆེཝ་སྦེ་ལག་ལེན་འཐབ་ཡོད་པའི་གི་ཏེ་ནོར་གྱི་ལུད་ཀྱི་སྐོར་ལས་བཟོ་ཐངས་ག་དེ་སྦེ་ཨིན་མས་ག། དེ་ལས་འདི་ནང་ལུ་སྤུས་ཚད་ག་དེ་སྦེ་འདུག་ག། ཏེ་ཞིང་ནང་ལུ་ལག་ལེན་འཐབ་ད་གི་ཏེ་ལག་ལེན་ག་དེ་སྦེ་འཐབ་དོ་ག། དེ་ཚུ་སྐོར་ལས་ཏེ་ལེགས་ཤོམ་སྦེ་བལྟ་དགོཔ་ཅིག་དང་ཤེས་དགོཔ་ཅིག་འདུག་ཟེར། ཏེ་འདི་ནང་དོན་ཉིད་ལས་ཏེ་འདི་ནང་ལུ་ ཏེ་ལེགས་བཅོས་རེ་འབད་དགོ་པའི་གི་ས་གོ་རེ་ཡོད་འབད་བ་ཅིན་ཏེ་ལེགས་བཅོས་ག་ཏེ་རེ་འབད་དགོཔ་འདུག་ག། ཏེ་འདི་ནང་ལུ་ལེགས་བཅོས་ག་དེ་སྦེ་འབད་ན་འདི་ཚུ་གི་སྐོར་ལས་ཏེ་མི་སེར་ལུ་གོ་བརྡ་ཅིག་སྤེལ་ཚུགས་པ་ཅིན་ཟེར་ཏེ་ཁོང་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ང་བཅས་ད་རེས་དུས་སྟོན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་འདི་ཨིན་ཟེར་ཞུ་ནི་ཨིན། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྤྱི་ལོ་1966 ལས་འགོ་བཙུགས་ཏེ་ལོ་ལྔའི་གོང་འཕེལ་གྱི་འཆར་གཞི་གི་ནང་ལུ་སོ་ནམ་སྡེ་ཚན་འདི་གཙོ་རིམ་ཅན་ཅིག་སྦེ་བརྩིས་ཏེ་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་གནང་སྟེ་ཡོདཔ་ཨིན། ད་རེས་སོ་ནམ་སྡེ་ཚན་གྱིས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་ཡུལ་སྒྲུབ་ནི་ལུ་ཁེ་ཕན་བྱུང་སྟེ་ཡོདཔ་མ་ཚད་འབྲུག་མི་44% དེ་ཅིག་རྩིས་འཚོ་བ་སོ་ནམ་ལུ་བརྟེནམ་ཨིནམ་ད་ནང་འཁོད་ཐོན་སྐྱེད་ཡོངས་འབོར་ལུ་15%དེ་ཅིག་ལྷན་ཐབས་འབད་དོ་ཡོདཔ་ཨིན། དེ་འདས་པའི་ལོ་ངོ་བཅུ་ཕྲག་གི་ནང་འཁོད་སོ་ནམ་གོང་འཕེལ་ལས་བརྟེན་སོན་རིགས་དང་ལྕང་སོན་ལེགས་ཤོམ་སྦེ་ལག་ལེན་འཐབ་ནི་ས་གཞི་འཛིན་སྐྱོང་འབད་ནི་དེ་ལས་སོ་ནམ་འཕྲུལ་ཆས་དང་ས་བཅུད་འཛིན་སྐྱོང་འཐབ་ནི་ཚུ་སྔར་བ་ལྷགཔ་སྦེ་དང་ལེན་འབད་དེ་སོ་ནམ་གྱི་ལཱ་འབད་ཐངས་ཡང་ཧེ་མ་འབད་བ་ཅིན་རང་ལངམ་ཅིག་གི་དོན་ལུ་འབད་དོ་ཡོདཔ་ཨིན་རུང་ད་རེས་ཚོང་འབྲེལ་གྱི་དོན་ལུ་འབད་ནི་ལུ་ཤུགས་ལང་སྟེ་ཡོདཔ་ཨིན། འགྱུར་བ་གི་ནང་ལས་འགྱུར་བ་སྦོམ་ཤོས་ཅིག་འདི་ས་བཅུད་འཛིན་སྐྱོང་འབད་ནི་ནང་སོང་སྟེ་ཡོདཔ་ཨིན། དེ་དང་ཕུ་འབད་བ་ཅིན་ནོར་གྱི་ལུད་ལག་ལེན་འཐབ་སྟེ་ས་བཅུད་བདག་འཛིན་འཐབ་སྲོལ་ཡོད་མི་འདི་ད་རེས་རྫས་ལུད་ལག་ལེན་འཐབ་སྟེ་ས་བཅུད་ལེགས་བཅོས་འབདཝ་ཨིན་མས། དེ་སྤྱི་ལོ་2021གི་ལོ་ལུ་འབྲུག་རྒྱལ་ཁབ་ཀྱིས་རྫས་ལུད་མི་ཊིག་ཊོན་3600དེ་ཅིག་ལག་ལེན་འཐབ་སྟེ་ཡོདཔ་ད་དེ་རྩིས་ཕབ་བལྟ་བ་ཅིན་ས་ཞིང་ཨེ་ཀར་རེ་ནང་ལུ་རྫས་ལུད་ཀེ་ཇི་5.43དེ་ཅིག་གི་རྩིས་ཨིན་པས། སོ་ནམ་གྱི་ལཱ་འབད་ཐངས་ལུ་འགྱུར་བཅོས་སྦོམ་སོང་སྟེ་ཡོད་རུང་ད་རེས་འབྲུག་པའི་གི་སོ་ནམ་ཞིང་ལཱ་འབད་མི་37%དེ་ཅིག་གིས་རྫས་ལུད་དང་འབུབ་སྨན་ཚུ་ལག་ལེན་འཐབ་ཡོདཔ་མ་གཏོགས་གཞན་ག་ར་ནོར་ལུད་དང་རང་བཞིན་གྱི་ལུད་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ད་ལུད་བཀལ་མི་དང་མ་བཀལ་མི་ཕྱེཝ་ད་འདི་ཏེ་ད་མ་བཀལ་བར་ར་ཐང་བཏང་བཞག་རྒྱ་གར་ལུད་འདི་ར་གཏོར་ཏེ་ང་བཅས་འབྲུག་པའི་ལུད་འདི་མ་བཀལ་བར་ར་བཞག་པ་ཅིན་ཏེ་ས་འདི་ཨ་ཙི་ཙི་མི་འདྲ་ཡི་ལགས། ཏེ་ས་འདི་ང་བཅས་ཀྱིས་ལུད་བཀལ་མི་དང་མ་བཀལ་བར་ན་ཁྱད་པར་ཡང་ཡོད་ལགས། ཏེ་ང་བཅས་ར་གི་སོ་མ་ཅིག་ར་ཨིན་རུང་བཀལ་མི་འདི་ལོ་ལུད་བཀལ་ལས་ཨ་ཙི་ཕོག་ཕོག་ཚར་ཅིག་སྦེ། ཏེ་རྒྱ་གར་ལུད་འདི་ར་གཏོར་ད་ར་ལོ་དུས་ཅི་ཙམ་ཧེ་མེད་པར་གཏོར་ད་ར་སྡོད་པ་ཅིན་ཨ་ཙི་ས་ཡང་ཏེ་ཨ་ཙི་ཅ་ཏྲ་ཚར་ཅིག་ཨིན་མས་ལགས། ཨ་ནི་རྨོ་ནང་ཡང་ས་ཏྲ་ཚར་ཅིག་ཏེ་ལྟོ་བཀོ་མི་ཚུགས་པས་ར་ཨ་ཙི་ས་ཏྲ་ཚར་ཅིག་སྦེ་སྦེ། ཏེ་ང་བཅས་ར་ཨ་ནི་སྦེ་བཀལ་སོང་སྟེ་འདི་ཏེ་དུམ་གྲ་རེ་འདི་ཏེ་ཁྲུས་ཆུ་བཟུམ་སྦེ་མཉམ་ད་རུང་ཏེ་སྤུས་ཚད་ཡོད་ལགས། ད་རེས་ལོ་གཅིག་གི་ནང་ལུ་འབྲུག་མི་སོ་ནམ་ཞིང་ལཱ་འབད་མི་ཆ་ཁྱབ་ཀྱིས་ནོར་ལུད་མི་ཊིག་ཊོན་30000དེ་རེ་བཏོན་དོ་ཡོདཔ་ད་ས་ཞིང་ཨེ་ཀར་རེ་ལུ་ནོར་གྱི་ལུད་ཊོན་རེ་གི་རྩིས་བླུག་དོ་ཡོདཔ་ཨིན་པས། དེ་གིས་སྦེ་ང་བཅས་རའི་ས་བཅུད་བདག་འཛིན་འབད་ཐངས་འདི་ནོར་ལུད་དང་རྫས་ལུད་གཉིས་ཟུང་འབྲེལ་སྦེ་ལག་ལེན་འཐབ་སྟེ་འཛིན་སྐྱོང་འཐབ་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། དེ་ལས་དགུན་འདི་ད་ཟླཝ་དང་པའི་ནང་ལས་སྦེ་འགོ་བཙུགས་ཏེ་ཞིནམ་ལས་ཟླཝ་ལྔ་པ་ཏིག་ཏིག་འདི་ལུད་ཉོ་མི་གནམ་མེད་ས་མེད་ལུད་ཉོ་མི་ཨོ་ཌར་ཐོན་འོང་ལགས། ང་བཅས་ཀྱིས་ལུད་འབྲི་སེམས་གཉིས་གཉིས་གསུམ་གསུམ་ཊི་པར་སྦེ་བཀལ་དོ་ལགས། ཏེ་བཀལཝ་ད་ལུ་ལུད་བོ་ར་རེ་རེ་ལུ་150སྦེ་ང་བཅས་ཀྱིས་བཙོང་དོ་ལགས། ཟེར་གཟའ་ཟླཝ་སྦེ་སྦེ་འབདཝ་ད་འདི་མི་མངམ་ཐོན་འོང་ལགས་ལུད་ཉོ་བར། ཏེ་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ལུད་ལེགས་ཤོམ་འདུག་ཟེར། ཏེ་ག་ར་ད་ད་ནངས་པ་མར་རྒྱ་གར་གྱི་ལུད་འདི་མེན་མ་ཤེས་ན་ང་བཅས་ར་གི་ནཱ་གི་ལུད་འདི་ཏེ་བཅུད་ཤོས་འདི་ཨིན་མས་ཟེར་འབད་ད་ཞིནམ་ལས་མི་ག་ར་གིས་ཨོ་ཌར་རྐྱབ་སྦེ་ལེན་པར་ཐོན་འོང་ལགས། ལྟ་བུ་ན་བུ་ར་ཐོན་འོང་ལགས། འདས་པའི་ལོ་ངོ་བརྒྱ་ཕྲག་གི་ཧེ་མ་ལས་འབྲུག་པའི་སོ་ནམ་པ་ཚུ་གིས་སོ་ནམ་ཞིང་ལཱ་འབད་ཐངས་འདི་དང་ཕུ་ཕ་མའི་ཡོན་ཏན་དང་བསླབ་བྱ་ལུ་གཞི་བཞག་སྟེ་འབད་དོ་ཡོདཔ་ཨིན། དེ་གི་ནང་དོན་ཉིད་ལས་ནོར་ལུད་བླུགས་ཏེ་ས་བཅུད་ཡར་དྲག་བཏང་ནི་དང་འཛིན་སྐྱོང་འཐབ་ནི་འདི་དུས་དང་ཕུ་ཕ་མའི་སྒང་ལས་ར་ཡོདཔ་ཨིན། ས་འདི་བཟའ་འཐུང་འབྱུང་ས་གི་རང་བཞིན་གྱི་མཐུན་རྐྱེན་མེད་ཐབས་མེདཔ་ཅིག་ཨིན། དེ་བཟའ་འཐུང་95%དེ་ཅིག་ས་ལས་བརྟེན་ཏེ་ཐོན་དོ་ཡོདཔ་ཨིན། ཨིན་རུང་སྤྱིར་བཏང་འབྲུག་པའི་གི་ས་བཅུད་ལུ་བལྟ་བ་ཅིན་དེ་ཅིག་ར་ལེགས་ཤོམ་མེདཔ་ཨིན། དེ་གུ་ཆར་ཆུ་ལས་བརྟེན་ལོ་རེ་ལུ་ས་གཞི་ཨེ་ཀར་རེ་ལས་བཅུད་ཡོད་པའི་གི་ས་ཊོན་3དེ་ཅིག་ས་རུད་ཀྱིས་ཁྱབ་འབག་དོ་ཡོདཔ་ཨིན། ས་རུད་ལས་བརྟེན་ས་ཡི་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་གི་ཁར་ལུ་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་དང་གཅིག་ཁར་གཞན་སེམས་ཁར་བཞག་དགོཔ་འདི་ས་བཅུད་ཅན་སེན་ཊི་མི་ཊར་1བཟོ་ནི་གི་དོན་ལུ་ལོ་སྟོང་ཕྲག་རེ་རེ་འགོར་དོ་ཡོདཔ་ཨིན་མས། ཏེ་ང་བཅས་ར་གི་རྒྱལ་ཡོངས་བཟའ་འཐུང་དང་ཟས་བཅུད་ཚུ་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་ས་ཡི་འཕྲོད་བསྟེན་ལེགས་ཤོམ་དང་ཐོན་ཁུངས་ཅན་དགོཔ་འདི་གཙོ་ཆེ་ཤོས་ཅིག་ཨིན། ས་ཡི་འཕྲོད་བསྟེན་ལེགས་ཤོམ་མེད་པ་ཅིན་དེ་གི་ལོ་ཐོག་ཚུ་སྤུས་ཚད་དང་ཟས་བཅུད་མེདཔ་ཐོནམ་ཨིན། དཔྱེ་འབད་བ་ཅིན་ཡུ་ཀེ་དང་ཡུ་ཨེསི་ཨེ་རྒྱལ་ཁབ་ཀྱི་ཞིབ་དཔྱད་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་ངོ་70དང་ཕྱདཔ་ད་ཚོད་བསྲེ་དང་ཤིང་འབྲས་ཀྱི་ཟས་བཅུད་ཚུ་ཉུང་སུ་འགྱོ་དོ་ཡོདཔ་ཨིན་པས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ས་བཅུད་ཉམས་འགྱོ་མི་དང་འབུབ་སྨན་དང་ཟས་བཅུད་ཚད་ལས་བརྒལ་ལག་ལེན་འཐབ་མི་ལས་བརྟེན་ཏེ་ཨིནམ་སྦེ་བཀོད་དེ་འདུག། འབྲུག་པའི་སོ་ནམ་པ་ཚུ་གིས་ནོར་གྱི་ལུད་བཟོ་ནི་གི་དོན་ལུ་ཐབས་ལམ་མ་འདྲཝ་བཏོན་ཏེ་ཡོདཔ་ཨིན། དེ་ག་དེ་སྦེ་ཨིན་ན་ཟེར་བ་ཅིན་དང་པ་ར་ཚལ་མ་ནང་ལས་སོར་ཆག་འབག་འོང་སྟེ་ནོར་ཁྱིམ་ལུ་བསྣུན་ནི་དང་དེ་ལས་ཕྱི་ཁར་བཏོན་ཏེ་སྤུངས་བཞག་སྦེ་རུལ་བཅུགཔ་ཨིན་མས། ཞིང་གི་ས་བཅུད་འདི་ཡར་དྲག་གཏང་དགོཔ་འདྲཝ་འབད་བ་ཅིན་ཕྱི་ཁ་གི་སྨན་རྫས་རྐྱངམ་ཅིག་བླུགས་ཏེ་གིས་སྦེ་ཏེ་ཡར་དྲག་གཏང་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རང་བཞིན་ལས་ཐོན་པའི་གི་ལུད་འདི་ཚུ་བླུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་རང་བཞིན་གྱི་ལུད་བཟོ་ནི་འདི་ཡང་ཏེ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་ར་འདུག། ཏེ་ཡོད་པའི་གི་གྲས་ལས་ད་བཙོག་ཤིང་ཚུ་ནགས་ཚལ་ལས་ད་བསྡུ་ལེན་འབད་དེ་གིས་སྦེ་བཟོ་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་བཙོག་ཤིང་སི་སི་ཤིང་དང་དེ་ལས་སྡོང་པོ་ཤིང་གི་འདབ་མ་ཚུ་བསྡུ་ལེན་འབད་དེ་གིས་སྦེ་བཟོཝ་ཨིན་པས། ཏེ་ཨ་ནི་ཚུ་བཟོ་སྦེ་ཏེ་ང་བཅས་ར་གི་ཞིང་ནང་བླུགསཔ་འདྲཝ་འབད་བ་ཅིན་ཏེ་ས་བཅུད་ཏེ་ནའི་ཊོ་ཇེན་དང་དེ་ལས་ཕོསི་ཕོ་རཱས་པོ་ཊེ་ཤི་ཡམ་ཚུ་མི་ཡར་དྲག་གཏང་ཚུགས་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཏེ་རང་བཞིན་གྱི་ལུད་བཙོག་ཤིང་དང་དེ་ལས་སྡོང་པོ་ཤིང་གི་འདབ་མ་གིས་བཟོ་སྟེ་གིས་སྦེ་བླུགསཔ་འདྲཝ་འབད་བ་ཅིན་ཞིང་ནང་ལུ་ཏེ་ང་བཅས་ཀྱིས་ཀེ་ཇི་1000ཨ་ནི་ལུད་འདི་བླུགསཔ་འདྲཝ་འབད་བ་ཅིན་ནའི་ཊོ་ཇེན་ཀེ་ཇི་5དང་6གི་བར་ན་ཐོབ་ཚུགས་ཟེར་ཞུ་ནི། དེ་ལས་ཕོསི་ཕོ་རཱས་འདི་འབད་བ་ཅིན་ཀེ་ཇི་1དང་2ཀྱི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་པོ་ཊེ་ཤི་ཡམ་འདི་འབད་བ་ཅིན་ཀེ་ཇི་5དང་6གི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ས་བཅུད་གསུམ་འདི་གནམ་མེད་ས་མེད་ཏེ་ངེས་པར་དུ་ཁག་ཆེ་བའི་གི་ས་བཅུད་ཅིག་ཨིན། ཏེ་འདི་ཚུ་ཏེ་ང་བཅས་ར་གི་རང་བཞིན་ལས་བརྟེན་ཏེ་གིས་བཟོ་བའི་གི་ལུད་ནང་ལས་ཐོབ་ཚུགས་ཟེར་ཞུ་ནི་ལགས། རང་ལུགས་ཀྱི་ཐོག་ལས་ནོར་གྱི་ལུད་བཟོ་ནི་དང་ལག་ལེན་འཐབ་ནི་གི་ཐད་ས་མཐོ་དམན་གྱི་ཁྱད་པར་དང་སོར་ཆག་ནི་དང་སོ་མ་ཡོད་ག་མེད་དེ་ལས་མི་ལཱ་ཡོད་མེད་དང་འཁྲིལ་ཏེ་གིས་སྦེ་སོ་སོ་སྦེ་འོངམ་ཨིན། ད་རེས་ནངས་པ་ནོར་གྱི་ལུད་ཚུ་མང་ཤོས་ར་སྡོང་ཕུང་འདབ་མ་དང་སི་སི་ཤིང་གི་འདབ་མ་དེ་ལས་ཀེམ་དང་སོ་མ་ཚུ་ལག་ལེན་འཐབ་ཨིན། ང་བཅས་རི་ཁ་ལས་ཨ་ནི་སྡོང་ཕུང་དག་ལས་དེ་ལས་སི་སི་གི་དག་ལས་པུ་ར་བུད་མེད་འདི་སླ་བསྲེ་ཆགས་དོ་ལགས། དེ་ལས་ལུད་འདི་མ་པ་སི་སི་དག་ལས་དང་ཨ་ནི་བྱི་ཤིང་དག་ལས་ཡོད་པ་ཅིན་ལུད་བཅུད་ཆེ་ལགས་སྡོང་ཕུང་འདི། ཏེ་ང་བཅས་མ་པ་སླ་བསྲེ་སྟེ་ར་ཆགས་དོ་ལགས་ཆགས་ནི་འདི། དག་ལས་འདི་ང་བཅས་ར་ཨ་ནི་ནང་ཀོང་བླུགས་པ་ཅིན་བཅུད་འདི་དག་ལས་འདི་ང་མེད་པ་ཏེ་ལགས། ཨ་ནི་ང་བཅས་སོ་མ་གནམ་མེད་ས་མེད་བཅུད་ཅིག་མིན་ནུག་པ་ཏེ། ཏེ་རང་ཀོང་བླུགས་ཡོད་པའི་འབད་ས་འདི་ང་བཅས་ཨ་ནི་ཀོང་དག་ལས་ཀོང་ཞིནམ་ལས་བླུགས་པས། ཏེ་རང་ད་ཕྱི་ནང་པ་མེད་མི་རང་རྐྱངམ་ཅིག་འབད་དེ་ཏེ་ཨིན་མས་ལགས་བསམ་གྱི་ལགས་ཅིག་ཨ་ནི་ཅིག་འབད་འབད་འབད་ས་ཏེ་མ་པ་ལས་ར་ང་བཅས་ཨ་ནི་ཀོང་བླུགས་བླུགས་མེད་ལགས་ད། ང་བཅས་རའི་འབྲུག་གི་ས་ཡི་ཆགས་ཚུལ་དང་བསྟུན་སོ་ནམ་པ་ཚུ་གིས་ལོ་ཐོག་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཧེ་མའི་གི་ལམ་ལུགས་སྦེ་ནོར་གྱི་ལུད་ལག་ལེན་འཐབ་ནི་འདི་ར་གཙོ་བོ་བཏོནམ་ཨིན་པས། ཏེ་ནོར་གྱི་ལུད་ལག་ལེན་འཐབ་མི་འདི་གིས་ཕན་ཐོགས་ལེ་ཤ་ཡོད་རུང་སོ་ནམ་པ་ཚུ་ལུ་ནོར་ལུད་བཟོ་ནི་དང་འབྲེལ་བའི་གི་གདོང་ལེན་ལེ་ཤ་ར་ཡོདཔ་ཨིན་པས། དེ་ལུད་ཀྱི་དོན་ལུ་སི་སི་དང་སྡོང་ཕུང་འདབ་མ་ཀེམ་དེ་ལས་སོ་མ་ཚུ་འཇམ་ཏོང་ཏོ་དང་དུས་རྒྱུན་ཐོབ་མི་ཚུགས་དོ་ཡོདཔ་ད་མི་ལཱ་མེད་པའི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་པའི་སོ་ནམ་པ་ཚུ་གིས་དེ་བཟུམ་གྱི་དཀའ་ངལ་ཡོད་རུང་ནོར་གྱི་ལུད་ཀྱི་ཁེ་ཕན་ཚུ་ཧ་གོ་སྟེ་དཀའ་ངལ་ཚུ་སེལ་ནི་གི་དོན་ལུ་དེང་སང་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན། ནོར་གྱི་ལུད་འདི་གིས་ལོ་ཐོག་ལུ་དགོ་པའི་གི་བཅུད་ནའི་ཊོ་ཇེན་དང་ཕོསི་ཕོ་རཱས་དེ་ལས་པོ་ཊེ་ཤི་ཡམ་ཚུ་བྱིན་དོ་ཡོདཔ་ཨིན། དེ་གིས་ས་ཡི་འཕྲོད་བསྟེན་ལེགས་ཤོམ་བཟོ་ནི་དང་ས་བཅུད་མར་ཕབ་ནི་དེ་ལས་ས་ཡི་སྐྱེ་ལྡན་རིགས་སྣ་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཐབས་དང་དེ་སྒང་ལག་ལེན་འཐབ་སྲོལ་ཡོད་པའི་ནོར་གྱི་ལུད་ལག་ལེན་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་པས། ནོར་གྱི་ལུད་འདི་ས་བཅུད་དང་ལྡནམ་བཟོ་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན་རུང་ལུད་བཟོ་ནི་དང་ས་བཞག་ནི་དེ་ལས་ལུད་བླུག་ནི་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་ལུད་ནང་ཡོད་པའི་བཅུད་ཚུ་ཡར་རླངསམ་དང་མར་ཆུ་ནང་ཐོན་འགྱོ་སྟེ་ ལུད་ཀྱི་སྤུས་ཚད་མར་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན། ཨ་ནི་ཁྱིམ་ཐོག་མ་བཀལ་བ་ཅིན་འདི་ཏེ་ཆརཔ་རྐྱབ་པའི་སྒང་ལས་ང་བཅས་ར་འབབ་ད་ལྗིད་འདུག་སྨོ་ལགས། དེ་ལས་མར་ཆརཔ་རྐྱབ་པའི་སྒང་ལས་བཅུད་འདི་པུ་ར་མར་ཨ་ནི་འབག་འགྱོ། འབད་བའི་སྒང་ལས་ཞིང་ཁར་བཀལ་རུང་བཅུད་མིན་ནུག་ལགས། ཏེ་ང་བཅས་ཁྱིམ་ཐོག་བཀལ་བ་ཅིན་ལུད་ཡང་ཡངམ་ལོ་མར་ལུད་བཅུད་ཆེ་བ་ལོ་ས་ལུ་ཨ་ནི་ཐོག་ལེགས་པ་ལོ་ཨ་ནི་སྦེ་ཨིན་པས་ལགས། དེ་ལས་ལུད་ཞིང་ཁར་བཀལཝ་ད་ཟླཝ་ལས་བཅད་དེ་ཞིང་ཁར་ཧེ་མ་ལས་བཀལ་བཞག་དོ་ཡོདཔ་ལས་དེ་གིས་ལུད་ཀྱི་བཅུད་ཚུ་ཧེང་སྐལ་ཉམས་འགྱོ་དོ་ཡོདཔ་ལས་རབ་བྱུང་པ་ཅིན་ལུད་འདི་ཞིང་གྲ་སྒྲིག་མ་བཟོ་བའི་གི་ཉིནམ་དག་པ་ཅིག་གི་ཧེ་མ་ཞིང་ཁར་བཀལ་ཞིནམ་ལས་ཡུན་མ་རིངམ་ལས་ས་དང་གཅིག་ཁར་སླ་བསྲེ་དགོཔ་ཨིན། ནོར་གྱི་ལུད་འདི་གིས་ས་ལུ་དགོ་པའི་གི་བཅུད་ཚུ་བྱིན་ཚུགསཔ་མ་ཚད་ནཱ་རླུང་ཚུ་ནམ་མཁའ་ལས་ས་ནང་འཐེན་ཏེ་ས་བཞའ་ཞིནམ་ལས་གནམ་གཤིས་འགྱུར་བ་ལུ་གནོད་པ་ཡོད་མི་ཚུ་ཡང་མར་ཕབ་འབད་ཚུགསཔ་ཨིན། དེ་འབདཝ་ལས་ནོར་ལུད་ཀྱི་སྤུས་ཚད་འདི་ག་དེ་དྲག་དྲག་བདག་འཛིན་འཐབ་ནི་དང་ཡར་དྲག་བཏང་ནི་འདི་ཁག་ཆེ། དེ་རྫས་སྦྱོར་གཞན་དཔྱེ་འབད་བ་ཅིན་ཨི་ཨེམ་ཁུར་བ་འབྲུག་སོ་ནམ་ཁྲལ་འབུབ་ཁུར་བ་ཚུ་སླ་བསྲེ་རྐྱབ་སྟེ་གི་སྦེ་བླུག་དགོཔ་ཨིན། ལུད་འདི་བཟོ་ཚར་ཞིནམ་ལས་ཉིམ་དང་ཆརཔ་གི་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ལྟག་ལས་ལྕགས་ཤོག་དང་ཡང་ན་ཤིང་ལེབ་དང་བག་ལེབ་བཀབ་བཞག་དགོཔ་དང་དེ་མེན་རུང་ཆུ་ཤོག་དང་ཤིང་གི་འདབ་མ་ཚུ་ལེགས་ཤོམ་སྦེ་སྤུར་བཞག་དགོ། ད་ཨི་ཨེམ་ཟེར་མི་འདི་མ་པ་ཁོ་སྦྱོར་ཆུ་ཅིག་མས་པ་ལགས། ད་སྦྱོར་ཆུ་ཟེརཝ་ད་ལུ་རུང་ཚན་རིག་མཁས་མཆོག་འདི་ཚུ་གིས་རུང་ལུད་བཟོ་ནི་གི་དོན་ལུ་ཕྲ་འབུབ་ནུས་པ་ཡོད་པའི་གི་ཕྲ་འབུབ་འདི་ཚུ་བསྡུ་ལེན་འབད་དེ་གི་སྦེ་གཞན་མི་རྫས་འགྱུར་དང་གཅིག་ཁར་སླ་བསྲེ་སྟེ་གི་བཟོ་བཟོཝ་གི་སྦྱོར་ཆུ་ཅིག་ཨིན་པས་ལགས། མ་སུན་ངོ་མ་འདི་ཏེ་མར་ཇ་པཱན་ལས་སྦེ་ནང་འདྲེན་འབད་དགོ་ལགས། ཏེ་སོན་ངོ་མ་འདི་ནང་འདྲེན་འབད་ཞིནམ་ཏེ་ང་བཅས་ཀྱི་ནང་ལུ་ད་རུང་རྫས་འགྱུར་གཅིག་ཁར་སླ་བསྲེ་སྟེ་གི་སྦེ་མངམ་སྦེ་ཏེ་ང་བཅས་ནཱ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ལས་ཏེ་མངམ་སྦེ་བཟོ་སྟེ་གི་སྦེ་དེ་ལས་སྤུས་ཚད་ཅིག་དབྱེ་ཞིབ་རྐྱབ་སྤུས་ཚད་ལེགས་ཤོམ་སྦེ་བཟོ། དེ་ལས་དགོ་འདོད་ཡོད་མི་གི་མི་སེར་ག་ར་བྱོན་ཏེ་གི་འབད་རུང་ཏེ་ང་བཅས་ནཱ་ལས་རིན་མེད་སྟོང་པ་སྦེ་ཏེ་ག་དེམ་ཅིག་བཞེས་དགོ་རུང་ཏེ་ནཱ་ལས་ཕུལ་ཆོག་ཆོག་སྦེ་ཏེ་ནཱ་ལས་བཟོ་སྟེ་གི་བཀྲམ་སྤེལ་འབད་དོ་ཟེར་ཞུ་ནི། ད་ཨ་ནི་ཨི་ཨེམ་འདི་ནམ་ལས་འགོ་བཙུགས་ཡི་ག་ཟེར་བ་ཅིན་ལགས། གནམ་ལོ་1995ལས་གཞི་བཙུགས་འབད་དེ་གི་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཨི་ཨེམ་འདི་ཏེ་ནཱ་མ་ཆད་པ་ལས་ར་ཏེ་ནཱ་ལས་བཟོ་སྟེ་གི་སྦེ་ཏེ་མི་སེར་ལུ་ཏེ་རིན་མེད་སྟོང་པ་སྦེ་ཏེ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་གིས་ནཱ་ལས་མར་ཨི་ཨེམ་འདི་ལག་ལེན་ག་ཏེ་ལུ་འཐབ་ཨིན་ན། ཏེ་ཨི་ཨེམ་ལག་ལེན་འཐབ་པའི་སྐབས་སུ་ལུ་ཏེ་ཁོ་ལུ་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འགྲེམས་སྟོན་དང་སྦྲགས་ཏེ་དུམ་གྲ་ཅིག་ཞུ་གེ་ཞུ་ནི། ཨི་ཨེམ་ཟེར་མི་འདི་གོང་ལུ་ཞུ་དོ་བཟུམ་སྦེ་ཨི་ཨེམ་ནང་ལུ་ལུ་ད་ང་བཅས་ཀྱི་ཕྲ་འབུབ་ལགས། མིག་གིས་མ་མཐོང་པའི་ཕྲ་འབུབ་མའི་ཀོརོབསི་སླབ་མས་ལགས། ཨ་ནི་ཁོང་གསུམ་འདི་ཅིག་ང་བཅས་རུལ་ཏོ་བའི་གི་ཅ་ནམ་འདི་ཚུ་མགྱོགས་པ་ར་རུལ་ཚུགས་པའི་གི་ནུས་པ་སྦོམ་ཡོད་པའི་གི་ཕྲ་འབུབ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་གཡུས་ཁ་ལས་ཕར་འགྱོ་སྦེ་བལྟཝ་ད་ལུ་ནོར་ཁྱིམ་གྱི་ཕྱི་ཁ་ལས་ཕར་ཏེ་སྤུངས་བཞག་སྟེ་དེ་སྦེ་མཐོངམ་ཨིན་པས་ལགས། དེ་བལྟ་བའི་སྒང་ལས་ཏེ་ནོར་གྱི་གདན་འདི་ཚུ་ཏེ་ལེགས་ཤོམ་སྦེ་རུལ་མ་བཏུབ་པའི་གི་ཏེ་མཐོང་སྣང་ལེ་ཤ་ར་མཐོང་ཡི་ལགས། ད་དེ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ཨི་ཨེམ་འདི་ཏེ་ནམ་བྱོན་སྦེ་སྦེ་ཏེ་ཕར་ལུད་བཏོན་ནི་བཏོན་ས་ལུ་ཏེ་ཨ་ནི་ཐོག་ཁ་ལས་མར་ང་བཅས་ཨི་ཨེམ་འདི་ཏེ་ཨ་ནི་སྦེ་གཏོར་སྦེ་སྦེ་ཏེ་འབད་བ་ཅིན་ད་དཔེ་མ་ཤེས་ན་ནོར་གྱི་གདན་སྐྱེམས་འདི་ཏེ་དེ་སྦེ་ར་འདུག་ལགས། ད་ང་ད་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་ཡར་སོངམ་འོང་ནི་མས། མ་རུལ་བས་ལགས་ད་ལྟོ། ད་ཨ་ནི་ལེགས་ཤོམ་སྦེ་རུལ་ཚུགས་ནི་གི་དོན་ལུ་ཏེ་ང་བཅས་ཨི་ཨེམ་འདི་གཏོར་དགོ་ཞུ་ནི་ལགས། ད་དེ་ཡང་ཕར་ལུད་བཏོན་ནི་བཏོན་ས་ལུ་ཏེ་ང་བཅས་ཀྱིས་ཨི་ཨེམ་འདི་ཨ་ནི་ཚར་རེ་གཏོར་སྦེ་སྦེ་ལགས། ཏེ་ད་རུང་ཕར་ནོར་གྱི་ཁྱིམ་ནང་ལས་ལུད་ཐོན་པའི་སྐབས་སུ་ལུ་ད་རུང་དེའི་ཐོག་ཁར་ལུད་འདི་ནཱ་བཏོན། དེ་ལས་ད་རུང་ང་བཅས་ཨི་ཨེམ་འདི་ཏེ་གཏོར་བ་ཅིན་ཏེ་དེའི་ཁེ་ཕན་འདི་དང་པ་ལུ་ལེགས་ཤོམ་སྦེ་རུལ་བཏུབ་པའི་གི་ནུས་པ། གཉིས་པ་ལུ་ནོར་གྱི་ལུད་ཁོ་ར་བཅུད་ཡོད་པའི་ཁར་ལུ་ད་རུང་ཧེང་སྐལ་ཏེ་བཅུད་འདི་ཡར་འཕེལ་འགྱོ་ནི་གི་ཏེ་ནུས་པ་འདི་ང་བཅས་ཨི་ཨེམ་གྱིས་བཟོཝ་ཨིན་ཞུ་ནི་ལགས། ལགས་སོ་ལགས། ད་ཨི་ཨེམ་འདི་ཕར་ལུད་ཕྱི་ཁར་བཏོན་ཞིནམ་ལུད་སྤུངས་བཞག་ས་ལུ་གཏོར་ནི་རྐྱངམ་ཅིག་མེན་པར་ཞིནམ་ད་ང་བཅས་ནོར་བཏགས་ས་གི་ནོར་གྱི་ཁྱིམ་ནང་ན་ལུ་གདན་བཏིང་སྟེ་འདུག་པ། ནོར་གྱི་གདན་ལགས། ད་ཨ་ནི་ནོར་གྱི་གདན་གྱི་ཐོག་ཁ་ལས་ད་ང་བཅས་ཨ་ནི་སྦེ་གཏོར་བཞག་པ་ཅིན་ཏེ་ལུད་འདི་ཕར་ཕྱི་ཁར་བཏོན་པའི་སྐབས་སུ་ལུ་ཏེ་ཨི་ཨེམ་འདི་ལེགས་ཤོམ་སྦེ་ སླ་བསྲེ་སྦེ་འགྱོ་ནི་གི་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ནོར་གྱི་ཁྱིམ་ནང་ན་ལུ་ནོར་གྱི་གདན་བཏིང་ས་ལུ་ད་ཨ་ནི་གཏོར་བ་ཅིན་ཏེ་ལེགས་ཤོམ་ཨིན་པས་ཟེར། ལྷག་པར་དུ་ད་ལྟོ་ང་བཅས་ནཱ་ཇོ་རི་སི་སི་ལགས། དྲིམ་དུག་དྲགས་འདི་ཚུ་ཏེ་དྲིམ་འདི་ཚུ་བཀག་ཚུགས་པའི་ནུས་པ་ཡོད་ལགས། འབྲུག་གཞུང་གིས་ཡུན་བརྟན་སོ་ནམ་ལཱ་གི་དོན་ལུ་ནོར་གྱི་ལུད་འདི་ཁག་ཆེཝ་གཟིགས་ཏེ་ནོར་གྱི་ལུད་གུ་ལུ་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་བཅུག་ནི་གི་དོན་ལུ་སྲིད་བྱུས་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན། དེ་མ་ཚད་སྦྱོང་བརྡར་དང་གཞན་རྒྱབ་སྐྱོར་ཚུ་ཡང་གནང་སྟེ་ར་ཡོདཔ་ཨིན། ལྷག་པར་དུ་ས་ཡི་འཕྲོད་བསྟེན་ཡར་དྲག་གཏང་ནི་དང་རྫས་ལུད་མར་ཕབ་འབད་ནི་གི་དོན་ལུ་ནོར་ལུད་དང་གཞན་རང་བཞིན་གྱི་ལུད་ཚུ་ལུ་གཙོ་བོ་བཏོན་དོ་ཡོདཔ་ད་དེ་ལུ་གཞུང་གི་ཧོངས་ལས་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་གནང་དགོཔ་འདི་གལ་ཆེ་ནི་མས། ས་འདི་ང་བཅས་ར་འགྲོ་བ་མི་དང་སེམས་ཅན་ག་ར་གི་འཚོ་བ་འབྱུང་ས་ཡི་གཞི་རྟེན་གཙོ་བོ་ཅིག་ཨིན། དེ་འབདཝ་ལས་ང་བཅས་ག་ར་གིས་ཐབས་ཤེས་དང་རིག་པ་གསརཔ་བཏོན་ཏེ་མ་འོངས་བུ་རྒྱུད་ཀྱི་དོན་ལུ་ས་ཡི་འཕྲོད་བསྟེན་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ། མིའི་འཕྲོད་བསྟེན་འདི་ས་ཡི་འཕྲོད་བསྟེན་ལུ་རག་ལསཔ་ཨིན། ས་ཡི་འཕྲོད་བསྟེན་འདི་ར་ལེགས་ཤོམ་ཡོད་པ་ཅིན་ལོ་ཐོག་དང་མིའི་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གྱི་འཕྲོད་བསྟེན་ཚུ་ཡང་རང་བཞིན་གྱིས་སྒྲིང་སྒྲིང་དང་ཡར་དྲག་འགྱོཝ་ཨིན། དེ་འབདཝ་ལས་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་གནས་ནི་དང་མ་འོངས་ཡུན་བརྟན་གྱི་དོན་ལུ་ང་བཅས་རའི་ས་གཞི་ཚུ་བདག་འཛིན་ལེགས་ཤོམ་སྦེ་འཐབ་གེ། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནི་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱི་ཉེན་ཁ་མེད་པ་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་ཡི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི། སྤྱི་ཟླ་9པའི་གི་སྤྱི་ཚེས་21་དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་ས་གི་ལྟ་བཤལ་ལས་སྡེ་ཉམས་མྱོང་དང་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,048སྦེ་སྤྱི་ཟླ་9པའི་སྤྱི་ཚེས་21ལས་25འི་ནང་འཁོད་གནས་སྐོར་འཁྱིད་ནི་ཨིནམ་མ་ཚད་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་དང་དུས་ཚོད་ལེ་ཤ་སྦེ་མ་ཐོབ་མི་ཚུ་གི་དོན་ལུ་གནས་སྐོར་གྱི་ལས་རིམ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་ཚུ་ཡང་3 star hotel ནང་ལུ་སྦེ་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1761591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་དེ་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱི་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་ས་གི་ལྟ་བཤལ་ལས་སྡེ་ཉམས་མྱོང་དང་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་48སྦེ་སྤྱི་ཟླ་9པའི་སྤྱི་ཚེས་20ལས་25འི་ནང་འཁོད་གནས་སྐོར་འཁྱིད་ནི་ཨིནམ་མ་ཚད་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་དང་དུས་ཚོད་ལེ་ཤ་སྦེ་མ་ཐོབ་མི་ཚུ་གི་དོན་ལུ་གནས་སྐོར་གྱི་ལས་རིམ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཧོ་ཊེལ་ནང་ལུ་སྦེ་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1761591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། Kuzuzangpo, you're watching the English news of the BBS. I'm your host, Pupkam. In our top stories tonight. His Majesty the King grants audience to participants of 66th batch Desuung training for senior citizens. National Referral Hospital begins brain surgery to treat epilepsy patients. And TTI Samthang in Wangdue Phodrang providing safe heavy vehicle driving and earth mover operation courses. His Majesty the King granted an audience to the participants of the 66th batch of Desuung training, a special 10-day program designed for individuals aged 55 to 75, currently being held at the Special Reserve Police Force, Tashi Gatsal in Chhukha. The 10-day Desuung training for senior citizens began on the 1st of September. The 66th batch training is running concurrently with the 65th batch accelerated Desuung training program, which is being conducted at various centers across the country. A total of 97 participants, comprising 84 men and 13 women, are taking part in this special program. According to Desuung headquarters, the program was developed in response to requests from senior citizens eager to contribute to Desuung. His Majesty the King visited Tashi Gatsal while on a royal tour of various Gyalsung academies. During the tour, His Majesty also met with district staff and Desuups of the 65th batch training in Gelephu, Samdrup Jongkhar and Samtse. Sherab Dorji, BBS News. The Indian ambassador Sudhakar Dalela handed over the second tranche of 2.5 billion ngultrum for the economic stimulus program to the Foreign Affairs and External Trade Minister DN Dhungyel today. According to a Facebook post by the ministry, Minister DN Dhungyel expressed appreciation to the ambassador and the government of India for the release. The Prime Minister launched the 15 billion ngultrum economic stimulus program in May to address the economic challenges caused by the pandemic and to revive the priority sectors. At a special gala dinner in Bangkok yesterday, Prime Minister Tshering Tobgay delivered a keynote address on the Gelephu Mindfulness City. The event highlighted His Majesty the King's royal vision for the city and offered investment opportunities to Thai business owners and potential investors. It also facilitated networking and discussions on potential collaborations and joint ventures between Bhutanese and Thai businesses, organized by the Royal Bhutanese Embassy in Bangkok in association with the Family Business Exponential and the Chao Phraya Abhay Raja Foundation. The event attracted 250 guests, including prominent Thai family business owners, dignitaries and members of Bhutan's Economic Development Board and the Gelephu Mindfulness City Core Working Group. The combined effects of climate change, land use alterations and environmental degradation have contributed to a decline in the quality and availability of spring water sources in most places, considering the rural communities' reliability on spring water for livelihoods and health, and the springs fast drying up, the Tarayana Foundation has intervened to support rural communities. This is to help revive and restore their vital water sources. One such project has benefited over 40 households at Kemgang village in Thimphu. About an hour's drive from the capital lies the village of Kemgang in Mewang Gewog. For years, the community grappled with water issues leading to frequent waterborne diseases. We did not have a clean and proper water source in the past. Moreover, with the changing climatic conditions, the spring was also shrinking. Water used to be contaminated in the monsoon and dried up during winter. On top of that, different wild animals caused damages to the spring and we were facing acute water issues. Thanks to Tarayana's water security project, the community's water woes have been addressed for good. Now, new tanks are constructed with proper distribution lines. The project used nature-based materials such as bamboo charcoal, stones and sand for water filtration, ensuring clean and sustainable drinking water for the village. ང་ཡང་སྤྱི་འོག་ཚོགས་པ་སྦེ་ད་ཡོདཔ་ཅིག་ལོ་ངོ་15་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ལོ་ངོ་15་དེ་ཅིག་ཡར་སོ་རུང་ཨ་ནི་བཟུམ་མའི་གི་འཆར་གཞི། I have been serving as the Chiwog Tshogpa for almost 15 years now. However, I was unaware of the solution. It is not about extracting rocks or chopping down trees while renovating the tanks, but aligning with nature and keeping as it is. The project officials also assessed the source and how removing rocks or trees could impact it. Therefore, I am not only grateful but also taken aback by the initiative. ད་ཨ་ནི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་རྐྱབ་འབད་ནི་འདི་གིས་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི། ཧ་ལས་ཅི་ཟེར་ཞུ་ནི་ལགས། ད་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་འཐུང་ཆུ་མ་ལོང་ལོང་། The water issue has been resolved as new pipes have been installed and new tanks have been constructed. With that, all of us in the village will now have sufficient water. ང་བཅས་མི་སེར་ག་ར་ཆུ་མ་ལོང་ལོང་སྦེ་ཐོབ་ནི་གི་དཀའ་ངལ་འདི་སེལ་ཚུགསཔ་ཅིག་ཡོད་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ཆུའི་ཀ་ཁ་ལུ་ཡང་ཨ་ནི་ཨམ་སྲུ་འདི་ཚུ་འགྱོ་ནི་ར་མེད་ལགས། ང་བཅས་ཆུ་གི་ཆུ་བསུབ་ཟེར་ཡོད་པ་ལགས། ཆུ་བསུབ་ཀྱིས་འབད་འོང་ཁོ་གིས་བཅའ་འོང་ཟེར་ཨ་ནི་སྦེ་ Earlier, especially women here relied on the caretaker to look after the source, and we never went to the source. However, now we also go up to the source and clean it from time to time to prevent waterborne diseases. Moreover, we have adopted nature-based solutions. མ་བཏུབ་བཏུབ་སྦེ་བཙུགས་ཏེ་ལགས་ཨིང་སྐད་ནང་འབད་བ་ཅིན་water based, nature based solution ཟེར་སྨོ་ལགས། The village had reservoirs in the past, but they were unable to take proper care of them. ད་ཆུ་གི་རྐ་འདི་ཏེ་ག་དེ་སྦེ་བདག་འཛིན་འཐབ་ནི་ན་དེ་ཚུ་ཡང་ང་བཅས་ཀྱིས་གནམ་མེད་ས་མེད་ཧ་གོ་ཡི་རིག་པ་གསརཔ་ཐོབ་ཅི་ཟེར། We gained new knowledge and learned how to take care of our water source. We realized the old method had to be changed and we needed to construct a new tank. So we discussed with Tarayana officials and went all the way up to the source to check the best possible approach. ཏེ་རུང་དེ་ཞིབ་འཚོལ་མ་བཏུབ་སྦེ་རྐྱབ། The community is trained to utilize nature-based materials and they carried out most of the works. For instance, they have minimized the use of cement and instead used wooden boxes, rocks and bamboo to construct the reservoirs and filtration plant. ང་བཅས་ཀྱིས་ནཱ་ཝ་གསུམ་བཟོ་སྟེ་ཏེ་གཅིག་ནང་ལུ། We have three compartments here. In one compartment, we have bamboo charcoal, sand in the other one, and stones in the last compartment. With three different filtration processes, water will be purified when it flows into the main tank. མེན་ཊེངཀ་གི་སྦོམ་ནང་ལུ་འགྱོ་ནི་གི་དེམ་ཅིག་འདུག་ལགས། He added that the system has been tested to last up to 90 years, providing a long-term solution for the community. The project also took wildlife into account, creating areas for cattle and wild animals and planting marigolds to repel insects from infesting the water system. The project was carried out in collaboration with WWF Bhutan's Living Landscapes, Securing High Conservation Values in Southwestern Bhutan project, funded by the International Climate Initiative. Tarayana has similar projects employing low-cost technology and nature-based solutions in nine other districts. Devika Pradhan for BBS News. Persons with epilepsy with seizures that cannot be managed or controlled by medication can undergo brain surgery within the country now. A neurosurgeon at the National Referral Hospital conducted the first in-house epilepsy surgery. Epilepsy is a non-communicable brain disorder characterized by repeated seizures. During a seizure, a person may lose control of their body movements, experience unusual sensations, or even lose consciousness. The first in-house surgery was carried out on a 25-year-old woman. There are different kinds of surgery depending on the severity and types of epilepsy. Neurosurgeon Doctor Sonam Jamtsho and his team carried out resective surgery, the most difficult epilepsy surgery with effective seizure control post-surgery. It involves the removal of a small portion of the brain where seizures occur. Doctor Sonam Jamtsho says a brain surgery is required only when medications fail to control or manage seizures. In the case of this woman, she had repeated seizures for the past 6 years, which could not be controlled by five different types of anti-epileptic medication. When the patient is receiving, like, almost, like, four to five anti-epileptic drugs, but at a higher dose, and the patient still have a seizure, like, more to four to five times a week or one to two times a day, we use the term as medically intractable seizure or drug-resistant seizure. In such scenarios, so the role of anti-epileptic drugs is minimal, meaning is not working at all. So in such scenarios, there is indication for surgery. Currently, 50 to 55% of the patients that he sees in the outpatient department are people with epilepsy. Each year, around 15 to 20 patients are referred to India for epilepsy surgery. It costs a minimum of 700,000 ngultrum for surgery alone for each patient. Although the start of such brain surgery within the country is an encouraging move, it is not without its fair share of challenges. Doctor Sonam Jamtsho assembled his trained team to perform epilepsy surgery just 4 months ago. The epilepsy surgical team currently doesn't have a neurologist, a medical doctor specializing in diagnosing and treating diseases of the brain, spinal cord, and nerves. The team consists of a neuroanesthesiologist, two anesthetic nurses, four scrub nurses, and a neuro recovery nurse. We need one neurologist. So neurologist can basically kind of help me in the way of kind of treating the seizure disorders with the different types of epileptic drugs. So they are specialized in treating the disease with the medicines. So they would perfectly know what kind of drugs to be used for the such kind of different types of epilepsy and then manage accordingly. He added that currently the hospital also does not have a neurosurgical ward and neurosurgical ICU. According to the Health Ministry's 2023 annual health bulletin, over 2,000 people in the country were diagnosed with epilepsy. 22 people died due to epilepsy between 2021 and 2022. Samten Dolkar, BBS News. A man aged around 38 died in a vehicle accident near Parizampa Bridge in Thimphu at around 2:30 a.m. yesterday. According to the police, he was on his way to Kabisa and was the only occupant of the vehicle, which veered off the road after crossing the bridge. The police reported that the driver was found dead at the scene. The crash site was discovered in the morning and the body was recovered along with the vehicle. The police have yet to ascertain the cause of the accident. And police in Punakha have recovered a man's body from Tib Rongchu, a stream below Chumi Lhakhang in Bab Gewog. Excuse me. According to the police, the body was found partially decomposed on Monday, making it difficult to identify the deceased. Police are looking for relatives to hand over the body, which is currently in the district's hospital mortuary. The police said their examination ruled out foul play. The deceased is suspected to be in his 40s. In a similar case, another man was washed away by the Punatsangchhu below Khuruthang Bridge yesterday. The police said, despite efforts, they were unable to retrieve the body and have notified people downstream to inform the police if they recover the body. Unlike in the past, the Technical Training Institute in Samthang in Wangdue Phodrang is providing a better teaching and learning experience for heavy vehicle driving and earth mover operation courses. Earlier, trainees directly operated heavy vehicles and machinery during practical sessions. However, starting this year, they have access to a simulator where they can practice before handling actual machinery. This new addition has significantly reduced cost while offering trainees a safe environment to hone their skills. Among the 44 trainees who joined about a month ago in the first batch to use the simulators as part of the course is 23-year-old Kinley Wangchuk. Kinley has long aspired to become a heavy vehicle driver despite having no prior driving experience. ལོ་18་དེ་ཅིག་ལས་ཏེ་སྤྲོ་བ་ཅིག་འོང་ཡི་ལགས་ཟེར་ཨ་ནི། Since the age of 18, I have always wanted to drive heavy vehicles. And when I came across the course, which was free, I could not let it pass. I signed up for the course and I'm very passionate about it. འཛུལ་ཡི་ལགས། སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་གི་ལགས། According to the institute, the introduction of the simulator has significantly reduced training costs. The simulator is the device that enables trainees to experience and practice like in real-world situation. Previously, they spent around 10,000 ngultrum weekly on fuel for heavy vehicles and 40,000 ngultrum for earth movers to train the learners. Besides offering a cost-effective training solution, it has enhanced teaching and learning experience. It has lots of advantages for us as well as for them. If I just give you the brief idea of the advantages, that would be like, firstly, cost saving. It saves a lot of fuel for us, the wear and tear the machine would be having, if not, and the time. And the other one would be like the students, they get lots of confidence when they really get to touch the real machine. So that the simulator is really like enhancing our teaching learning experience in the field. Without simulator, the problem is like there is lot of risk. So they, because they are, the some, many of the trainees are, they are in first time. It's their first time driving. So like they are quite not very confident, like kind of scared to drive. And then with those sort of things, again, there are risks of accidents. With the simulator, those things can be mitigated. The trainees also said they had the opportunity to make mistakes in a controlled environment without having to risk damaging expensive equipment. སློབ་དཔོན་ཚུ་དང་འབྲེལ་བ་འཐབ་དེ་བཟུམ་ཁོང་གིས་བསླབ་བྱ་ཚུ་བྱིནམ་ད་འདི། After coming here and being mentored, I want to learn about vehicles, and one day I want to become a good driver. I just want to serve the country as a driver. I love the environment here, and I am determined to learn all I can. རྒྱལ་ཁབ་ལུ་ཕྱག་ཞུ་ཟེར་རུང་ཆང་མ་འཐུང་སྨྱོ་རྫས་མ་འཐུང་པར་ག་རི་ཅིག་ལེགས་ཤོམ་སྦེ་བཏང་རྒྱལ་ཁབ་ལུ་ཕྱག་ཞུ་ཟེར་མས་ཟེར་མནོཝ་མས་ལགས། ཧེ་མ་བཏང་བཏངམ་ར་མེད་མི་ཚུ་གི་དོན་ལུ་འབད་བ་ཅིན་འདི་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། I think the course is perfect for those who have never operated heavy machines before, because for new drivers, the chances of accidents and parts breaking are high, and that in turn adds to the government's spending. འདི་ཚུ་སེལ་ཚུགས་པས་ཟེར་ཞུ་ནི་ཨིན་ལགས་ང་གིས་འབད་བ་ཅིན། ཧེ་མ་གི་འདི་ཌའི་རེཀཊ་ཕར། Earlier, it was a little scary to directly get in the machine and operate. The simulators help keep the cost of wear and tear on the machine low. ཨ་ནི་ལེགས་ཤོམ་ཨིན་མས་ལགས་ང་གིས་འབད་བ་ཅིན། Currently, the 3-month course has 26 trainees in heavy vehicle driving, 10 in backhoe operation, and eight in excavator operation. They will be completing the course this November. The simulators were funded by the Asian Development Bank. From Wangdue Phodrang, Karma Samten Wangda, BBS News. Over in Pemagatshel, residents of Norbugang are still awaiting a proper demarcation for the boundary between Norbugang and Panbang in Zhemgang. The local leaders of Norbugang Gewog raised the issue in the recent Dzongkhag Tshogdu. They said with unclear boundary, people of Norbugang Rinchenjor Chiwog have been facing challenges in collecting non-wood products and timber. Norbugang Gewog had raised the issue in the past Dzongkhag Tshogdu session as well. Following that, a team from the National Land Commission visited the site and agreed to install a demarcation post along the agreed boundary. However, this has not happened due to the COVID-19 pandemic. There are more than 70 households in Norbugang Rinchenjor Chiwog. As the boundary between Nganglam and Panbang is unclear, and we often face problems related to the usage of forestry products. We as farmers have to visit the forest to collect non-wood products and timber. However, during these visits, forestry officials from Panbang often come to the area and confiscate our power chains, claiming that we entered this boundary. This causes a lot of confusion for us. We are facing problems. Having proper demarcation of the boundary would be beneficial. Due to the problem associated with collecting non-wood products and timber, the issue was once again raised during the recent Dzongkhag Tshogdu session. If the officials from the relevant office visit the site and make it clear, people will have a proper demarcation. There are mines such as dolomite and sand in the area. People in Panbang claim that we are encroaching on our area, and we also claim the same. That's why there are problems. The Dzongkhag Tshogdu decided to write a letter to the National Land Commission. Similarly, the district's land record sector has also submitted a letter to the Department of Survey and Mapping through the Dzongkhag Tshogdu recently. For Thinley Dorji in Pemagatshel, this is Kinzang Lhaden, BBS News. If you have the money but not the time or land to own fruit trees, there is still a way out to enjoy harvesting. A former public servant has introduced a unique tree membership program allowing members to own fruit trees for a set time and enjoy the harvest. This initiative intends to bridge the gap for those who have resources but not the time or space, making it a win-win approach for both the environment and the community. After nearly two decades in public service, Dorji from Trashigang made a career shift towards agriculture last year. The tree membership program operates under his brand, The Happiness Farm, where he cultivates a variety of fruits across two farms in Paro and Punakha. The farm grows organic apples, Japanese pears, and walnuts on a large scale. The 45-year-old believes in encouraging Bhutanese youth to embrace agriculture to help the country's economy. The farm introduced the tree membership program this year. Many people who have money, but they don't have time. People who have time and money don't have land. I thought this might be a unique way of giving them an opportunity to enjoy the labor, the work we do. So people are interested to, I mean, enjoy. They buy a lot of fruits, but owning, giving them the ownership, it's very good for sustainability, it's good for environment, it's good for us, it's good for them. While there are currently 15 members in the program, only one of them is a Bhutanese. This is one of the first kind of things that we have here in Bhutan, because once you, you know, I have never get this opportunity before, and I never heard of this. Number one, you get to adopt these two apple trees for 1 year la. Even next year, I'm going to come here and harvest my apple, and I get the ownership for 1 year, completely ownership la. Foreign members who are not in the country opt to donate the produce to religious institutions or other organizations. They are not in the country, so they choose to donate to charity organizations. For instance, recently we have had the monks of Dorji Dzong who came and harvested, because a couple from Canada donated to them la. And then likewise, recently, a few days ago, we had the Bhutan Kidney Foundation and the patients. They came here. That was, you know, they came to harvest their produce la. Dorji Dzong has a, legally they can harvest the pears and apples from us for next 20 years. The farm also supplies its produce to the Food Corporation of Bhutan. Deki Lhazom for BBS News. In football, Daga United secured their second win of the season, dealing a heavy blow to BFF Academy's top five hopes. In the 3-1 win over BFF Academy at the Dagapela artificial turf this afternoon, the host had to come from behind after the BFF boys took the lead in the 37th minute. After the restart, it was all Daga United as they grabbed the equalizer in the 67th minute and went on to score two more goals before the full-time whistle. Daga United still remain at the bottom of the league table, but they have moved within 1 point of ninth place Tsirang FC. Meanwhile, BFF Academy are 3 points behind Samtse FC, who occupy the fifth place. A reminder of the headlines. His Majesty the King grants audience to participants of 66th batch Desuung training for senior citizens. National Referral Hospital begins brain surgery to treat epilepsy patients. And TTI Samthang in Wangdue Phodrang provides safe heavy vehicle driving and earth mover operation courses. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 72 hours. Thunderstorms are likely over the isolated places of the country during the same period. That's all we have from the newsroom. All our stories are on our website, bbs.bt, and on all our social media platforms. Thank you for watching. As you embark on this challenging yet rewarding journey, embrace the opportunities that lie ahead with determination and pride. The Zimdars Automobile extends their heartfelt gratitude to His Majesty the King for his visionary leadership and to all the young men and women who have answered the call to serve our nation. Gyalsung program stands as a testament to His Majesty's unwavering commitment to the development and empowerment of our youth. By providing this unique opportunity for training and character building, the program aims to cultivate a generation of leaders who will carry forward the values of service, integrity, and patriotism. As we celebrate the commencement of the inaugural Gyalsung training, born from the noble aspirations of His Majesty the King, we, the board, management, and staff of BBS, would like to extend our heartfelt congratulations to all participants embarking on this transformative journey. May this experience enrich your lives, instill discipline, and inspire you to contribute positively to our beloved Bhutan. We look forward to witnessing the growth and achievements of each cadet as they undertake this important rite of passage. Congratulations once again, and best wishes for a successful training ahead. Discover Nobus Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and ray jeans for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobus Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་ཨེམ་ཨེམ་ཨེསི་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་ཨེམ་ཨེམ་ཨེསི་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། ཨེམ་ཨེམ་ཨེསི་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་ཨེམ་ཨེམ་ཨེསི་འདི་ལོག་ཐབས་ཀྱིས་དྲགཔ་ཨིན་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་ཨེམ་ཨེམ་ཨེསི་གི་བཀའ་དྲིན་ལས་ཨིན་ཏེ། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཆུ་ཚུ་བྱིནམ་ཨིན། ལོ་ངོ་20ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་ཨེམ་ཨེམ་ཨེསི་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་6གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོ་མཚར་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu-2000 per liter and some sell it at cost of Nu-1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Gem Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Kim Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Kim Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་ལོ་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place a filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोड्नेले छोडे पनि Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honeybees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Khorlochhu Hydropower Limited in Trashiyangtse will be charging the 33 kV line from Korlong substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Here's what's coming up in September. In Tigers and Its Symbolism, join contemporary artist Zimri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news of the BBS. I'm your host, Pupkam. In our top stories tonight. His Majesty the King grants audience to participants of 66th batch Desuung training for senior citizens. National Referral Hospital begins brain surgery to treat epilepsy patients. And TTI Samthang in Wangdue Phodrang providing safe heavy vehicle driving and earth mover operation courses. His Majesty the King granted an audience to the participants of the 66th batch of Desuung training, a special 10-day program designed for individuals aged 55 to 75, currently being held at the Special Reserve Police Force Tashi Gatsal in Chukha. The 10-day Desuung training for senior citizens began on the 1st of September. The 66th batch training is running concurrently with the 65th batch accelerated Desuung training program, which is being conducted at various centers across the country. A total of 97 participants, comprising 84 men and 13 women, are taking part in this special program. According to Desuung headquarters, the program was developed in response to requests from senior citizens eager to contribute to Desuung. His Majesty the King visited Tashi Gatsal while on a royal tour of various Gyalsung academies. During the tour, His Majesty also met with district staff and Desuups of the 65th batch training in Gelephu, Samdrup Jongkhar and Samtse. Sherab Dorji, BBS News. The Indian ambassador Sudhakar Dalela handed over the second tranche of 2.5 billion ngultrum for the economic stimulus program to the Foreign Affairs and External Trade Minister DN Dhungel today. According to a Facebook post by the ministry, Minister DN Dhungel expressed appreciation to the ambassador and the Government of India for the release. The Prime Minister launched the 15 billion ngultrum economic stimulus program in May to address the economic challenges caused by the pandemic and to revive the priority sectors. At a special gala dinner in Bangkok yesterday, Prime Minister Tshering Tobgay delivered a keynote address on the Gelephu Mindfulness City. The event highlighted His Majesty the King's royal vision for the city and offered investment opportunities to Thai business owners and potential investors. It also facilitated networking and discussions on potential collaborations and joint ventures between Bhutanese and Thai businesses. Organized by the Royal Bhutanese Embassy in Bangkok in association with the Family Business Exponential and the Chao Phraya Abhay Raja Foundation, the event attracted 250 guests, including prominent, excuse me, Thai family business owners, dignitaries, and members of Bhutan's Economic Development Board and the Gelephu Mindfulness City Core Working Group. The combined effects of climate change, land use alterations, and environmental degradation have contributed to a decline in the quality and availability of spring water sources in most places. Considering the rural communities' reliability on spring water for livelihoods and health and the springs fast drying up, the Tarayana Foundation has intervened to support rural communities. This is to help revive and restore their vital water sources. One such project has benefited over 40 households at Khemga village in Thimphu. About an hour's drive from the capital lies the village of Khemga in Mewang Gewog. For years, the community grappled with water issues leading to frequent waterborne diseases. We did not have a clean and proper water source in the past. Moreover, with the changing climatic conditions, the spring was also shrinking. Water used to be contaminated in the monsoon and dried up during winter. On top of that, different wild animals caused damages to the spring, and we were facing acute water issues. Thanks to Tarayana's water security project, the community's water woes have been addressed for good. Now, new tanks are constructed with proper distribution lines. The project used nature-based materials such as bamboo charcoal, stones, and sand for water filtration, ensuring clean and sustainable drinking water for the village. ང་ཡང་སྤྱི་འོག་ཚོགས་པ་སྦེ་ད་ཡོདཔ་ཅིག་ལོ་ངོ་15་དེ་ཅིག་ཡར་སོ་ཡི་ཟེར་ཞུ་དོ་ལགས། ཏེ་ལོ་ངོ་15་དེ་ཅིག་ཡར་སོ་རུང་ཨ་ནི་བཟུམ་མའི་གི་འཆར་གཞི། I have been serving as the Chiwog Tshogpa for almost 15 years now. However, I was unaware of the solution. It is not about extracting rocks or chopping down trees while renovating the tanks, but aligning with nature and keeping as it is. The project officials also assessed the source and how removing rocks or trees could impact it. Therefore, I am not only grateful but also taken aback by the initiative. ད་ཨ་ནི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་རྐྱབ་འབད་ནི་འདི་གིས་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི། ཧ་ལས་ཅི་ཟེར་ཞུ་ནི་ལགས། ད་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་འཐུང་ཆུ་མ་ལང་ལོང་། The water issue has been resolved as new pipes have been installed and new tanks have been constructed. With that, all of us in the village will now have sufficient water. ང་བཅས་མི་སེར་ག་ར་ཆུ་མ་ལང་ལོང་སྦེ་ཐོབ་ནི་གི་དཀའ་ངལ་འདི་སེལ་ཚུགས་ཅི་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ཆུའི་ཀ་ཁ་ལུ་ཡང་ཨ་ནི་ཨམ་སྲུ་འདི་ཚུ་འགྱོ་ནི་ར་མེད་ལགས། ང་བཅས་ཆུ་གི་ཆུ་བསུབ་ཟེར་ཡོདཔ་ལགས། ཆུ་བསུབ་ཀྱི་འབད་འོང་ཁོ་གིས་བཅའ་འོང་ཟེར་ཨ་ནི་སྦེ་ Earlier, especially women here relied on the caretaker to look after the source, and we never went to the source. However, now we also go up to the source and clean it from time to time to prevent waterborne diseases. Moreover, we have adopted nature-based solutions. མ་བཏུབ་བཏུབ་སྦེ་བཙུགས་ཏེ་ལགས་ཨིང་སྐད་ནང་འབད་བ་ཅིན་water based, nature based solution ཟེར་སྨོ་ལགས། The village had reservoirs in the past, but they were unable to take proper care of them. ད་ཆུ་གི་རྐ་འདི་ཏེ་ག་དེ་སྦེ་བདག་འཛིན་འཐབ་ནི་ན་དེ་ཚུ་ཡང་ང་བཅས་ཀྱིས་གནམ་མེད་ས་མེད་ཧ་གོ་ཡི་རིག་པ་གསརཔ་ཐོབ་ཅི་ཟེར། We gained new knowledge and learned how to take care of our water source. We realized the old method had to be changed and we needed to construct a new tank. So we discussed with Tarayana officials and went all the way up to the source to check the best possible approach. ཏེ་རུང་དེ་ཞིབ་འཚོལ་མ་བཏུབ་སྦེ་རྐྱབ། The community is trained to utilize nature-based materials and they carried out most of the works. For instance, they have minimized the use of cement and instead used wooden boxes, rocks and bamboo to construct the reservoirs and filtration plant. ང་བཅས་ཀྱིས་ནཱ་ཝ་གསུམ་བཟོ་སྟེ་ཏེ་གཅིག་ནང་ལུ། We have three compartments here. In one compartment, we have bamboo charcoal, sand in the other one, and stones in the last compartment. With three different filtration processes, water will be purified when it flows into the main tank. མེན་ཊེངཀ་གི་སྦོམ་ནང་ལུ་འགྱོ་ནི་གི་དེམ་ཅིག་འདུག་ལགས། He added that the system has been tested to last up to 90 years, providing a long-term solution for the community. The project also took wildlife into account, creating areas for cattle and wild animals and planting marigolds to repel insects from infesting the water system. The project was carried out in collaboration with WWF Bhutan's Living Landscapes, Securing High Conservation Values in Southwestern Bhutan project, funded by the International Climate Initiative. Tarayana has similar projects employing low-cost technology and nature-based solutions in nine other districts. Devika Pradhan for BBS News. Persons with epilepsy with seizures that cannot be managed or controlled by medication can undergo brain surgery within the country now. A neurosurgeon at the National Referral Hospital conducted the first in-house epilepsy surgery. Epilepsy is a non-communicable brain disorder characterized by repeated seizures. During a seizure, a person may lose control of their body movements, experience unusual sensations, or even lose consciousness. The first in-house surgery was carried out on a 25-year-old woman. There are different kinds of surgery depending on the severity and types of epilepsy. Neurosurgeon Doctor Sonam Jamtsho and his team carried out resective surgery, the most difficult epilepsy surgery with effective seizure control post-surgery. It involves the removal of a small portion of the brain where seizures occur. Doctor Sonam Jamtsho says a brain surgery is required only when medications fail to control or manage seizures. In the case of this woman, she had repeated seizures for the past 6 years, which could not be controlled by five different types of anti-epileptic medication. When the patient is receiving, like, almost, like, four to five anti-epileptic drugs, but at a higher dose, and the patient still have a seizure, like, more to four to five times a week or one to two times a day, we use the term as medically intractable seizure or drug-resistant seizure. In such scenarios, so the role of anti-epileptic drugs is minimal, meaning is not working at all. So in such scenarios, there is indication for surgery. Currently, 50 to 55% of the patients that he sees in the outpatient department are people with epilepsy. Each year, around 15 to 20 patients are referred to India for epilepsy surgery. It costs a minimum of 700,000 ngultrum for surgery alone for each patient. Although the start of such brain surgery within the country is an encouraging move, it is not without its fair share of challenges. Doctor Sonam Jamtsho assembled his trained team to perform epilepsy surgery just 4 months ago. The epilepsy surgical team currently doesn't have a neurologist, a medical doctor specializing in diagnosing and treating diseases of the brain, spinal cord, and nerves. The team consists of a neuroanesthesiologist, two anesthetic nurses, four scrub nurses, and a neuro recovery nurse. We need one neurologist. So neurologist can basically kind of help me in the way of kind of treating the seizure disorders with the different types of epileptic drugs. So they are specialized in treating the disease with the medicines. So they would perfectly know what kind of drugs to be used for the such kind of different types of epilepsy and then manage accordingly. He added that currently the hospital also does not have a neurosurgical ward and neurosurgical ICU. According to the Health Ministry's 2023 annual health bulletin, over 2,000 people in the country were diagnosed with epilepsy. 22 people died due to epilepsy between 2021 and 2022. Samten Dolkar, BBS News. A man, aged around 38, died in a vehicle accident near Pani Zampa Bridge at around 2:30 a.m. yesterday. According to the police, he was on his way to Kabisa in Thimphu and was the only occupant of the vehicle, which veered off the road after crossing the bridge. The police reported that the driver was found dead at the scene. The police have yet to ascertain the cause of the accident. Police in Punakha have recovered a man's body from Tib Rongchu, a stream below Chimi Lhakhang in Barb Gewog. According to the police, the body was found partially decomposed on Monday, making it difficult to identify the deceased. Police are looking for relatives to hand over the body, which is currently in the district hospital's mortuary. Unlike in the past, the Technical Training Institute in Samthang in Wangdue Phodrang is providing a better teaching and learning experience for heavy vehicle driving and earth mover operation courses. Earlier, trainees directly operated heavy vehicles and machinery during practical sessions. However, starting this year, they have access to a simulator where they can practice before handling actual machinery. This new addition has significantly reduced costs while offering trainees a safe environment to hone their skills. Among the 44 trainees who joined about a month ago in the first batch to use the simulators as part of the course is 23-year-old Kinley Wangchuk. Kinley has long aspired to become a heavy vehicle driver despite having no prior driving experience. ལོ་18་དེ་ཅིག་ལས་དེ་སྤྲོ་བ་བྱུང་ཡི་ལགས་ཨ་ནི། Since the age of 18, I have always wanted to drive heavy vehicles. And when I came across the course, which was free, I could not let it pass. I signed up for the course and I'm very passionate about it. འཛུལ་ཡི་ལགས། སེམས་ཀྱི་གཏིང་ལས་ར་སྤྲོ་བ་སྐྱེས་ཏེ་གི་ལགས། According to the institute, the introduction of the simulator has significantly reduced training costs. The simulator is the device that enables trainees to experience and practice like in real-world situation. Previously, they spent around 10,000 ngultrum weekly on fuel for heavy vehicles and 40,000 ngultrum for earth movers to train the learners. Besides offering a cost-effective training solution, it has enhanced teaching and learning experience. It has lots of advantages for us as well as for them. If I just give you the brief idea of the advantages, that would be like, firstly, cost saving. It saves a lot of fuel for us, the wear and tear the machine would be having, if not, and the time. And the other one would be like the students, they get lots of confidence when they really get to touch the real machine. So that the simulator is really like enhancing our teaching learning experience in the field. Without simulator, the problem is like there is lot of risk. So because many of the trainees are in first time, it's their first time driving. So like they are quite not very confident, like kind of scared to drive. And then with those sort of things, again, there are risks of accidents. With the simulator, those things can be mitigated. The trainees also said they had the opportunity to make mistakes in a controlled environment without having to risk damaging expensive equipment. སློབ་དཔོན་ཚུ་དང་འབྲེལ་བ་འཐབ་དེ་བཟུམ་ཁོང་གིས་བསླབ་བྱ་ཚུ་བྱིནམ་ད་འདི། After coming here and being mentored, I want to learn about vehicles and one day I want to become a good driver. I just want to serve the country as a driver. I love the environment here and I am determined to learn all I can. རྒྱལ་ཁབ་ལུ་ཕྱག་ཞུ་ཟེར་རུང་ཆང་མ་འཐུང་སྨྱོ་རྫས་མ་འཐུང་པར་ ག་རི་ཅིག་ལེགས་ཤོམ་སྦེ་བཏང་རྒྱལ་ཁབ་ལུ་ཕྱག་ཞུ་ཚུགས་ནི་མས་ཟེར་མནོཝ་མས་ལགས། ཧེ་མ་བཏང་བཏངམ་ར་མེད་མི་ཚུ་གི་དོན་ལུ་འབད་བ་ཅིན་འདི་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། I think the course is perfect for those who have never operated heavy machines before, because for new drivers, the chances of accidents and parts breaking are high, and that in turn adds to the government's spending. འདི་ཚུ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན། ཧེ་མ་གི་འདི་ཌའི་རེཀཊ་ཕར། Earlier, it was a little scary to directly get in the machine and operate. The simulators help keep the cost of wear and tear on the machine low. ཨ་ནི་ལེགས་འགྱོ་ནི་མས་ལགས་ང་གིས་འབད་བ་ཅིན། Currently, the 3-month course has 26 trainees in heavy vehicle driving, 10 in backhoe operation, and eight in excavator operation. They will be completing the course this November. The simulators were funded by the Asian Development Bank. From Wangdue Phodrang, Karma Samten Wangda, BBS News. In Pemagatshel, residents of Norbugang are still awaiting a proper demarcation for the boundary between Norbugang and Panbang in Zhemgang. The local leaders of Norbugang Gewog raised the issue in the recent Dzongkhag Tshogdu. They said with unclear boundary, people of Norbugang Rinchenzor Chiwog have been facing challenges in collecting non-wood products and timber. Norbugang Gewog had raised the issue in the past Dzongkhag Tshogdu session as well. Following that, a team from the National Land Commission visited the site and agreed to install a demarcation post along the agreed boundary. However, this has not happened due to the COVID-19 pandemic. There are more than 70 households in Norbugang Rinchenzor Chiwog. As the boundary between Nganglam and Panbang is unclear, and we often face problems related to the usage of forestry products. We as farmers have to visit the forest to collect non-wood products and timber. However, during these visits, forestry officials from Panbang often come to the area and confiscate our power chains, claiming that we entered this boundary. This causes a lot of confusion for us. We are facing problems. Having proper demarcation of the boundary would be beneficial. Due to the problem associated with collecting non-wood products and timber, the issue was once again raised during the recent Dzongkhag Tshogdu session. If the officials from the relevant office visit the site and make it clear, people will have a proper demarcation. There are mines such as dolomite and sand in the area. People in Panbang claim that we are encroaching on our area, and we also claim the same. That's why there are problems. The Dzongkhag Tshogdu decided to write a letter to the National Land Commission. Similarly, the district's land record sector has also submitted a letter to the Department of Survey and Mapping through the Dzongkhag Tshogdu recently. For Thinley Dorji in Pemagatshel, this is Kinzang Lhaden, BBS News. If you have the money but not the time or land to own fruit trees, there is still a way out to enjoy harvesting. A former public servant has introduced a unique tree membership program allowing members to own fruit trees for a set time and enjoy the harvest. The initiative intends to bridge the gap for those who have resources but not the time or space, making it a win-win approach for both the environment and the community. After nearly two decades in public service, Dorji from Trashigang made a career shift towards agriculture last year. The tree membership program operates under his brand, The Happiness Farm, where he cultivates a variety of fruits across two farms in Paro and Punakha. The farm grows organic apples, Japanese pears, and walnuts on a large scale. The 45-year-old believes in encouraging Bhutanese youth to embrace agriculture to help the country's economy. The farm introduced the tree membership program this year. Many people who have money, but they don't have time. People who have time and money don't have land. I thought this might be a unique way of giving them an opportunity to enjoy the labor, the work we do. So people are interested to I mean, enjoy. They buy a lot of fruits, but owning, giving them the ownership, it's very good for sustainability, it's good for environment, it's good for us, it's good for them. While there are currently 15 members in the program, only one of them is a Bhutanese. This is one of the first kind of things that we have here in Bhutan, because once you, you know, I have never get this opportunity before, and I never heard of this. Number one, you get to adopt these two apple trees for 1 year la. Even next year, I'm going to come here and harvest my apple, and I get the ownership for 1 year, completely ownership la. Foreign members who are not in the country opt to donate the produce to religious institutions or other organizations. They are not in the country, so they choose to donate to charity organizations. For instance, recently we have had the monks of Dobji Dzong who came and harvested, because a couple from Canada donated to them la. And then likewise, recently, a few days ago, we had the Bhutan Kidney Foundation and the patients. They came here. That was, you know, they came to harvest their produce la. Dobji Dzong has a, legally they can harvest the pears and apples from us for next 20 years. The farm also supplies its produce to the Food Corporation of Bhutan. Deki Lhazom for BBS News. In football, in the ongoing BOB Bhutan Premier League, Daga United secured their second win of the season, dealing a heavy blow to BFF Academy's top five hopes in the 3-1 win over BFF Academy at the Dagapela artificial turf this afternoon. The hosts had to come from behind after the BFF boys took the lead in the 37th minute. After the restart, it was all Daga United as they grabbed the equalizer in the 67th minute and went on to score two more goals before the full-time whistle. Daga United still remain at the bottom of the league table, but they have moved within 1 point of ninth-placed Tsirang FC. Meanwhile, BFF Academy are 3 points behind Samtse FC, who occupy the fifth place. A reminder of the headlines. His Majesty the King grants audience to participants of 66th batch Desuung training for senior citizens. National Referral Hospital begins brain surgery to treat epilepsy patients. And TTI Samthang in Wangdue Phodrang providing safe heavy vehicle driving and earth mover operation courses. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 72 hours. Thunderstorms are likely over the isolated places of the country during the same period. That's all we have from the newsroom. All our stories are on our website, bbs.bt, and our social media platforms. Thank you for watching. Khorlochhu Hydropower Limited in Trashiyangtse will be charging the 33 kV line from Khorlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in face wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322-600 during office hours. Here's what's coming up in September. In Tigers and Its Symbolism, join contemporary artist Zimbri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Arna Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै चाहिँ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. As you embark on this challenging yet rewarding journey, embrace the opportunities that lie ahead with determination and pride. The Zimdrong Automobile extends their heartfelt gratitude to His Majesty the King for his visionary leadership and to all the young men and women who have answered the call to serve our nation. Gyalsung program stands as a testament to His Majesty's unwavering commitment to the development and empowerment of our youth. By providing this unique opportunity for training and character building, the program aims to cultivate a generation of leaders who will carry forward the values of service, integrity, and patriotism. As we celebrate the commencement of the inaugural Gyalsung training, born from the noble aspirations of His Majesty the King, we, the board, management, and staff of BBS, would like to extend our heartfelt congratulations to all participants embarking on this transformative journey. May this experience enrich your lives, instill discipline, and inspire you to contribute positively to our beloved Bhutan. We look forward to witnessing the growth and achievements of each cadet as they undertake this important rite of passage. Congratulations once again, and best wishes for a successful training ahead. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring ghos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and ray jeans for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་ཨེམ་ཨེམ་ཨེསི་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་ཨེམ་ཨེམ་ཨེསི་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། ཨེམ་ཨེམ་ཨེསི་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་ཨེམ་ཨེམ་ཨེསི་འདི་ལོག་ལྟབ་ཀྱིས་དྲགཔ་ཨིན་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་ཨེམ་ཨེམ་ཨེསི་གི་བཀའ་དྲིན་ལས་ཨིན་ཏེ། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་21ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་ཨེམ་ཨེམ་ཨེསི་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ལྟབ་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་དྲུག་གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོམ་ས་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་པར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས།